རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ། ཟེར་ད་འབདན་གང་ཤར་གཏམ་གྱི་ཕྲེང་བ་འདི་ཏེ་ད་ཕངས་ཕངས་མི་ནང་ར་རྫོགས་དོ་སྨ་རེ་ལགས། འོ་ད་ལུ་ད་ཁ་ཙ་གི་འཕྲོ་མཐུད་ལགས། ད་ཁ་ཙ་གི་འཕྲོ་མཐུད་ནང་ལུ་ད་ཁ་ཙ་ནང་ལུ་ང་བཅས་ར་ཀུན་ལུ་མཁོ་བའི་གི་གདམས་ངག་ཏེ་བསམ་གྱིས་མི་ཁྱབ་པ་ཅིག་གསུངས་ཏེ་ཡོད་མི་འདི་ད་ནཱ་ལས་མར་ཆ་མཉམ་ར་ཨ་ནི་ཝའི་ཏེ་སྐྱབས་རྗེ་གིས་ཨ་ནི་སྦེ་གསུངས་བཞག་ནུག་སྨོ་ཟེར་གི་ལོ་རྒྱུས་ཙམ་ཅིག་སྦེ་མེན་པར་ཞིནམ་ད་ལགས། ད་ཨ་ནི་ང་བཅས་ཀྱི་ལག་ལེན་འཐབ་མི་འདི་ཚུ་གིས་ད་ཚུན་ཚོད་ནང་འཁོད་ལུ་ད་མནོ་ཚད་དྲན་ཚད་འབད་ཚར་མི་འདི་ཚརཝ་མས་ལགས། འདས་པའི་གི་རྗེས། འདས་པ་ཐམས་ཅད་མཐོང་མི་འགྱུར། ད་ལྟའི་དྲན་པའི་ཡུལ་དུ་གྱུར་ཟེར། ད་ནཱ་ལས་ཕར་གྱི་འདི་བླང་དོར་ཇི་བཞིན་དུ་ལག་བསྟར་འབད་ནི་འདི་ད་ང་བཅས་རྗེས་འཇུག་ཏེ་ཁྲི་རབས་70པ་ལུ་དད་པ་ཡོད་ཟེར། ཁོ་གི་སློབ་མ་ཨིན་ཟེར། ཁོ་ལས་བཀའ་ཆོས་ཞུ་ཡི་ཟེར་མི་འདི་ཚུ་གིས་ད་དད་པ་ཡོད་པ་ཅིན་རྩ་བའི་བླམ་ཨིན་པ་ཅིན་ད་ཨ་ནི་སྦེ་གསུངས་ནུག་ཟེར། ཏེ་གང་ཤར་གཏམ་གྱི་ཕྲེང་བ་ནང་ལུ་རོགས་ཨ་ནི་སྦེ་གསུངས་ཏེ་ཡོད་སྨ་རེ་ཟེར། ཏེ་ད་ཁྲི་རབས་70པ་གི་བཀའ་ཤོག་ལོགས་སུ་སྦེ་གནང་དགོཔ་མིན་ནུག་པ་ལགས། བཏུབ་མ་བཏུབ། འབད་བཏུབ་མ་བཏུབ། དེ་ལས་ཚུལ་དང་མཐུན་མི་མཐུན། ཏེ་ཆ་མཉམ་དེ་ནང་ལུ་ཏེ་ཁ་གསལ་སྦེ་གསུངས་ཚར་ཞིནམ་ལས་ཏེ་མི་རེ་རེ་བཞིན་དུ་ལུ་བཀའ་ཤོག་གནང་དགོཔ་སྦེ་མིན་ནུག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནཱ་ལུ་ང་བཅས་ཀྱིས་ཁྲིག་ཁྲི་ར་ཨ་ནི་ཏེ་གང་ཤར་གཏམ་གྱི་ཕྲེང་བ་འདི་ནང་ལུ་ཏེ་མཇལ་སྦེ་སྦེ། ཏེ་ད་ང་བཅས་ར་སྤྱི་ཏི་མཎྜལ་སྐུ་གསུང་ཐུགས་རྟེན་གྱི་རིམ་པ་ཨིན་མས་ལགས། དེ་ཚུ་ཡང་ག་དེ་སྦེ་འབད་དགོཔ་ཨིན་ན། ད་ད་རེས་ནངས་པ་འགྲོ་སྟངས་ནང་ལྷོད་སོ་ནུག་པ་ལགས་ཏེ། ཏེ་གཉིས་འདི་ང་བཅས་ར་ད་རབ་གནས་འབད་ནི་ག་ཅི་འབད་ནི་ནང་ལས་ཕར་ལུ་ཏེ་བཀྲ་ཤིས་རྫས་བརྒྱད་ཀྱི་རིམ་པ་འདི་ཚུ་མས། ཏེ་གནམ་མེད་ས་མེད་ཁག་ཆེ་ལགས། ཏེ་ཤེས་དགོཔ་ཁག་ཆེ། དེ་ལས་གཅིག་འདི་ང་བཅས་ར་ས་བསླང་གི་རིམ་པ་ཨིན་མས་ལགས། ས་བསླང་གི་རིམ་པ་ནང་ལས་ཏེ་འབད་དགོཔ་ག་ཅི་ཨིན་ན་བཞག་དགོཔ་ག་ཅི་ཨིན་ན་གི་ཏེ་བླང་དོར་ལམ་སྟོན་འདི་ཚུ་ཧིང་སངས་ས་སྦེ་གསུངས་ནུག་པ། ད་ཨ་ནི་ང་བཅས་ཀྱིས་ལག་ལེན་འཐབ་དགོ་པས་ལགས། ཏེ་ད་རྣམ་ཐར་ནང་འདི་དེ་སྦེ་གསུངས་ནུག་པ། ཏེ་དེ་འབདཝ་ད་ནཱ་འགྱོ་མི་བཏུབ་པས་ཟེར་ཨིན་མས། ཏེ་ད་ཆོས་ནང་ལས་འདི་དེ་སྦེ་གསུངས་ནུག་པ། དེ་འབདཝ་ད་ནཱ་མི་བཏུབ་པས་ཟེར་བ་ཅིན་ཏེ་ནམ་ཅིག་ར་འབད་དེ་འབད་ས་ཅིག་རུང་ང་བཅས་ཀྱིས་ཏེ་ད་གདམས་ངག་འདི་ཕར་གདམས་ངག་ཨིན་རུང་ག་ཅི་ཨིན་རུང་དཔེ་ཆ་ནང་ར་ལུསཔ་མས་པ་ལགས། ཏེ་ད་དཔེ་ཆ་ནང་གི་འདི་ཚུ་རྒྱུད་ཐོག་ཏུ་ཉམས་སུ་ལེན་ནི་གི་གོ་སྐབས་ཅིག་མིན་ནུག་པ། ད་ཨ་ནི་ཚར་གཅིག་ལག་ལེན་འཐབ་གཉིས་ལག་ལེན་འཐབ་པ་ཅིན་དེ་ལས་ཏེ་དེའི་གུ་ལུ་ཤུགས་ཚུད་ནི་འདུག་པ། ད་ཨ་ནི་ཅིག་ང་བཅས་ཀྱིས་ཏེ་ད་ཆེ་ཆུང་སྐྱེ་བོ་ག་ར་ཨིན་རུང་ཏེ་ད་གོ་ས་ཡོད་མི་དང་མེད་མི། ཡོན་ཏན་ཡོད་མི་དང་མེད་མི། དབང་ཚད་ཡོད་མི་དང་མེད་མི་ཟེར་མིན་འདུག། ང་བཅས་ར་གི་ཏེ་ད་འབྲུག་པའི་གི་མི་ཅིག་ཨིན་མི་གི་ཆ་ལས་ཏེ་ཆ་མཉམ་གྱི་སེམས་ཁ་ལུ་བཞག་དགོ། ཆ་མཉམ་གྱི་ལག་ལེན་འཐབ་པ་ཅིན་ཨ་ནི། བཏུབ་པ་ཅིན་ན་བཏུབ་མི་འདི་ཨ་ནི། མ་བཏུབ་མི་འདི་ཨ་ནི། ཨ་ནི་སྦེ་འབད་བ་ཅིན་ཚུལ་དང་མཐུན། ཨ་ནི་སྦེ་འབད་བ་ཅིན་ཚུལ་དང་མི་མཐུན་ཟེར་མི་འདི་བླང་དོར་ལམ་སྟོན་འདི་ཧིང་སངས་ས་སྦེ་གསུངས་གནང་ནུག་ལགས། ད་ཨ་ནི་གསུངས་མི་འདི་གི་ལམ་བདའ་སྟེ་གིས་ཏེ་འགྱོ་ན་མི་འགྱོ་ན་འདི་ཏེ་དབང་ཆ་རང་ལུ་འདུག་སྨོ་ལགས། ད་ཨ་ནི་འདི་ཚུ་ཡང་ཏེ་ད་ཐུགས་རྗེ་གནང་དགོ་པས། ཏེ་དེ་ནང་ལུ་གསུངས་མི་འདི་ཚུ་ཏེ་ང་བཅས་ར་གིས་ཧ་ལམ་ཅིག་ཏེ་དང་ཕུ་གི་གཏམ་རྒྱུད་བཟུམ་ཅིག་སྦེ་བཞག་སྦེ་སྦེ་ཏེ་ད་རེས་ནངས་པ་ལཱ་འབད་ནི་འདི་ལུ་འགྱུར་བ་མེད་པ་ཅིན་ཏེ་ང་བཅས་ར་ཨའོ་ཏེ་སྐྱབས་རྗེ་གི་རྣམ་ཐར་འདི་དཔེ་ཆ་འདུག། གང་ཤར་གཏམ་གྱི་ཕྲེང་བ་འདི་གིས་སེམས་ལུ་ཕན་མས་ཟེར་སླབ་རུང་མ་སླབ་རུང་དེ་གི་དགོས་དོན་སྙིང་པོ་འདི་མ་གྲུབ་པའི་གི་རྟགས་ཨིན་མས་པ་ལགས། སྨན་པའི་ངག་མ་ཉན་ན་སྨན་བཏང་གིས། བཅོས་ཀྱི་ནུས་པ་གསོས་པ་ག་ལ་འགྱུར་ཟེར་གསུངས་དོ་བཟུམ་སྦེ་ཨིན། ད་སྨན་པ་གིས་ང་བཅས་ཀྱི་གཟུགས་ལུ་ཡོད་པའི་གི་ནད་འདི་དྲག་དགོ་པ་ཅིན་དེ་ལས་ཏེ་སྨན་རྐྱངམ་གཅིག་གིས་བཅོ་མི་ཚུགས་ཟེར་མས་པ་ནད་འདི། ག་ཅི་སྨོ། སྨན་པ་གིས་སླབ་མི་གི་བསླབ་བྱ་འདི་གི་རྗེས་སུ་འཇུག་དགོ་ཟེར། སྨན་པ་གིས་ཟ་ཟེར་མི་འདི་ཟ། མ་ཟ་ཟེར་མི་འདི་མ་ཟ། འབད་ཟེར་མི་འདི་འབད། མ་འབད་ཟེར་མི་འདི་བཞག་པ་ཅིན་དེ་ལས་ནད་གཞི་འདི་བཅོ་ཚུགས། ནདཔ་འདི་ལུ་ཕན་ཟེར་ཨིན་མས། དེ་དང་ཅོག་ར་འཐདཔ་སྦེ་ང་བཅས་ར་ཆོས་ཟེར་མི་འདི་གིས་རང་གི་རྒྱུད་ལུ་ཕན་མ་ཕན་འདི་བླ་མ་གིས་གསུངས་བཞག་མི་གི་གདམས་ངག་འདི་གི་རྗེས་སུ་འབྲངས་ཏེ་བླ་མ་གིས་འབད་ཟེར་མི་འདི་འབད། བཞག་ཟེར་མི་བཞག། དེ་ཚུལ་དང་མི་མཐུན་མས་ཟེར་མི་འདི་སྤང་། ཚུལ་དང་མཐུན་མས་ཟེར་མི་འདི་ཉམས་སུ་ལེན་འགྱོ་བ་ཅིན་ཏེ་བླ་མའི་གི་བཀའ་ལུ་གནས་པ་ཟེར། བླ་མའི་གི་བཀའ་སྒྲུབ་པ་ཟེར། ཏེ་གདམས་ངག་ཉམས་སུ་ལེན་པ་ཟེར་མི་འདི་ཨ་ནི་སྦེ་འགྱོཝ་ཨིན་ལགས། ད་ནཱ་ལས་མར་སྐབས་སུ་བབ་པའི་གི་གཏམ་ཟེར་མི་འདི་ད་གང་ཤར་གཏམ་གྱི་ཕྲེང་བ་གི་འཕྲོ་མཐུད་ལགས། སྤྱིར་འགྲོ་བ་ཀུན་ལ་རང་རང་གི་ཕ་མ་བཀའ་དྲིན་ཆེ་བ་གཞིར་བཞག་གི་སྟེང་དུ་ཟེར། ཁྱད་པར་རང་གི་ཕ་མས་རང་ལ་ཆོས་བྱེད་པའི་གི་བསླབ་བྱ་མ་གཏོགས་ཆོས་མིན་གྱི་སློབ་སྟོན་ནམ་ཡང་བྱས་མ་མྱོང་ཟེར་མས་ལགས། ད་སྤྱིར་བཏང་གི་འགྲོ་བ་སེམས་ཅན་ཆ་མཉམ་ང་བཅས་ར་འགྲོ་བ་མིའི་གི་དབང་དུ་བཏང་བ་ཅིན་ཆ་མཉམ་ར་མངལ་སྐྱེས་ཨིན་ལགས། མངལ་སྐྱེས་ཟེར་བ་ལས་ད་ག་ར་ཨའི་གི་མངལ་ལས་ཨའི་གི་ཁོག་པ་ལས་སྐྱེ་མི་འདི་ཚུ་ལུ་མངལ་སྐྱེས་ཟེར་སླབ་ཨིན་པས། མེ་ཏོག་པདྨ་དང་དེ་ཚུ་ནང་ལས་སྐྱེ་བ་ཅིན་རྫུས་སྐྱེས་ཟེར་སླབ་ཨིན་པས་ལགས། དེ་བཟུམ་སྦེ་ལྷ་དམྱལ་བ་འདི་ཚུ་ཡང་རྫུས་སྐྱེས་མས། ད་རྫུས་སྐྱེས་ཨིན་ན་མེ་ཏོག་པདྨ་ལས་སྐྱེ་དགོ་པའི་ཁྱབ་པ་ཡང་མེད་ལགས། དམྱལ་བ་གི་སེམས་ཅན་འདི་ཚུ་ག་ར་རྫུས་སྐྱེས་སྦེ་བརྩིཝ་ཨིན་པས། དེ་འབདཝ་ད་མེ་ཏོག་པདྨ་ནང་ལས་སྐྱེ་ནི་མེད་ལགས། ཡར་ལྷ་ཡུལ་ལུ་ཡང་ག་ར་ཏེ་རང་རང་སོ་སོ་གི་ཏེ་ཕ་མའི་གི་ཕ་མ་ལུ་ཏེ་རྫུས་སྐྱེས་སྦེ་འོང་མི་ཟེར་མི་དེ་ཚུ་ཡང་མེ་ཏོག་པདྨ་ནང་ལས་སྐྱེ་ནི་མེད་ལགས། ད་ ཏེ་ང་བཅས་ར་སྤྱིར་བཏང་གི་སྐྱེ་གནས་རྣམ་པ་བཞི་ཟེར་མངལ་ལས་སྐྱེས་པ། རྫུས་ཏེ་སྐྱེས་པ། དེ་ལས་དྲོད་གཤེར་ལས་སྐྱེས་པ་ཟེར་མི་འདི་ཚུ་ཏེ་ང་བཅས་ར་ནམ་རྒྱུན་ཏེ་ད་སེམས་ཅན་མང་ཆེ་བ་སྦྱངམ་འབུཔ་འདི་ཚུ་ཆ་མཉམ་ར་དྲོད་གཤེར་ལས་སྐྱེ་བ་ཨིན་ལགས། ཏེ་སྒོ་ང་ལས་སྐྱེ་བ་ཟེར་མི་འདི་ཚུ་ལུ་གཉིས་སྐྱེས་ཟེར་སླབ་ཨིན། ཏེ་ད་བྱ་ལོ་དེ་བཟུམ་སྦེ་སྦུལ་ལོ་ཉ་ལོ་ཟེར་ཆ་མཉམ་སྒོ་ང་ལས་སྐྱེ་བ་ཨིན། ད་ཨ་ནི་སྦེ་འབདཝ་ད་ལུ་སྒོ་ང་ལས་སྐྱེ་བ་ཟེར་མི་འདི་ལུ་གཉིས་སྐྱེས་ཟེར་སླབ་དགོ་མི་འདི་ཧེ་མ་ཨའི་གི་སྒོང་རྡོག་སྦེ་ཚར་གཅིག་སྐྱེས། ད་རུང་སྒོང་རྡོག་འདི་ཞག་དང་ཚང་སྟེ་གི་སྦེ་ཚུར་སྒོང་རྡོག་འདི་དོད་དེ་འོང་དགོ་སྨོ། ཨ་ནཱ་ལས་སྦེ་ད་རུང་ཚར་གཅིག་སྐྱེ་དགོ་ནི་འདི་གིས་གཉིས་སྐྱེས་ཟེར། ཚར་གཉིས་སྐྱེ་དགོ་ནི་འདི་གིས་གཉིས་སྐྱེས་ཟེར་སླབ་ཨིན། ད་ཨ་ནི་འབདཝ་ད་ལུ་ད་ང་བཅས་ར་ད་ལྟོ་འགྲོ་བ་མི་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་སྤྱིར་འགྲོ་བ་ཀུན་ལུ་རང་རང་གི་ཕ་མ་བཀའ་དྲིན་ཆེ་ཟེར་མས་པ་ཏེ། རང་རང་གི་ཕ་མ་ད་འགྲོ་བ་སེམས་ཅན་མི་རྐྱངམ་ཅིག་གིས་མེན་དོ་སྨོ། སེམས་ཅན་ཆ་མཉམ་ལུ་རང་གི་ཕམ་འདི་བཀའ་དྲིན་ཆེ་ལགས། ད་ཐ་ན་ལུ་ཏེ་ད་ང་བཅས་ར་དུད་འགྲོ་གཅན་གཟན་ག་ནི་ཡང་མ་ཤེས་པའི་གི་གཏི་མུག་གི་ངང་དུ་སྡོད་མི་འདི་ཚུ་གིས་རང་གི་བུ་གཞི་ལུ་བརྩེ་བ་ག་དེམ་ཅིག་ཡོད་སྨོ་ལགས། ད་ཨ་ནི་འབད་ནི་འདི་གིས་ཕམ་འདི་བཀའ་དྲིན་ཆེ་དགོ་མི་འདི་ཨ་ནི་མས། ད་སྤྱིར་འགྲོ་བ་ཀུན་ལུ་རང་རང་གི་ཕ་མ་བཀའ་དྲིན་ཆེ་བ་གཞི་བཞག་གི་སྟེང་དུ་ལུ་དེ་ལས་ཁྱད་པར་ད་ཁྲི་རབས་70པ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་ཕ་མས་ཟེར་ད་ཁོང་རའི་གི་ཡབ་ཡུམ་གཉིས་ཀྱིས་རང་ལ་ཆོས་བྱེད་པའི་གི་བསླབ་བྱ་མ་གཏོགས་ཆོས་མིན་གྱི་དེ་ལས་ལམ་སྟོན་བསླབ་བྱ་ནམ་ཡང་ཁོང་ལུ་གནང་ར་མ་གནང་ཟེར་མས་ལགས། ད་ཕམ་ཡབ་ཡུམ་གཉིས་ཀྱི་དབང་དུ་བཏང་བ་ཅིན་ད་ནམ་ཅིག་ར་འབད་རུང་དེ་ལས་ཏེ་ཆོས་བྱེད་དགོ་པའི་གི་བསླབ་བྱ་མ་གཏོགས་ཅིག་པོ་ཆོས་མིན་ཆོས་ཨ་ནི་སྦེ་འབད་བ་ཅིན་སྐད་གྲགས་ཐོན་འོང་ཟེར་ཨ་ནི་སྦེ་འབད་བ་ཅིན་གོ་ས་ཐོབ་འོང་ཟེར་གྱི་ལོ་རྒྱུས་དེ་ཚུ་མ་པ་ལས་ར་ག་ནི་ཏེ་ད་ཁོང་ལུ་གསུང་གསུངམ་ར་མེད་ཟེར་མས་ལགས། ད་ཡབ་ཀྱི་དབང་དུ་བཏང་བ་ཅིན་ལགས། ཏེ་ཡབ་རིག་འཛིན་རྡོ་རྗེ་ང་བཅས་ག་གིས་མཁྱེན་སྨོ་ལགས། ཏེ་ཁྲི་རབས་70པ་གི་ཡབ་འབད་བ་ཅིན་ཕས་དང་པོ་ཕ་ཡི་བྱ་བ་བྱས། ཧེ་མ་ར་ཨ་པ་ཨིན་མི་གི་ཨ་པ་གི་འགན་ཁུར་ཅིག་འབག་དགོ་པ་ཏེ་སྨོ་ཤིག་ལགས། དེ་འབད་ཡི་གསུངམ་མས། བར་དུ་སློབ་དཔོན་གྱི་བྱ་བ་བྱས་ཟེར། བར་དུ་ལུ་ཏེ་དང་པ་ར་ཡི་གུ་ཀ་ཁ་ལུ་འགོ་བཙུགས་ཏེ་ཏེ་ཁོ་རའི་གི་ཡབ་ཀྱིས་སྟོན་སྟོནམ་ཨིན་པས། ཨ་ནི་འབདཝ་ལས་བར་དུ་སློབ་དཔོན་གྱི་བྱ་བ་བྱས། ཐ་མ་དེ་ལས་ད་ད་ལྟོ་ཕར་སྐུ་ཚེ་གི་སྨད་ལུ་ཏེ་ད་ཆེ་བ་གཙུག་ལག་ཁང་རྣམ་གྲོལ་གླིང་གི་ཏེ་དགེ་འདུན་གྲྭ་ཚང་སྦོམ་ཅིག་མཛདཔ་འདི་ལགས། བརྒྱ་བྱིན་ལྷ་ཡི་ཁང་བཟང་བཟུམ་སྦེ་ཕྱི་ཡི་གི་བཀོད་པ་ནང་གི་བཀོད་པ་སྐུ་གསུང་ཐུགས་རྟེན་འདི་ཚུ་གཞན་དང་མ་འདྲཝ་སྦེ་ཕུལ་དུ་ཕྱིན་པ་སྦེ་ཡོད་མི་འདི་དེ་ནང་ལུ་ཨར་ཀི་ཊེག་ཅར་ལོ་ཨིན་ཇི་ནི་ཡར་ལོ་བཟོ་བཀོད་འབད་མི་ལོ་ཟེར་ག་ཡང་མིན་ནུག་ལགས། དེ་ཆ་མཉམ་ར་ཏེ་ཡབ་རིག་འཛིན་རྡོ་རྗེ་ཁོ་ར་གིས་ཏེ་ད་རུང་སྐུ་ཚེ་གཅིག་ཏེ་སྐྱེས་བུ་དམ་པ་ཉམས་མྱོང་ཅན་གོངམ་བསོད་ནམས་ཅན་འདི་ཚུ་དང་གཅིག་ཁར་ཕྱག་ལཱ་གནང་གནང་མི་གི་ཉམས་མྱོང་གུ་གཞི་བཞག་སྟེ་གིས་ཏེ་བཅའ་བཅའཝ་ཨིན་པས། ཨ་ནི་འབདཝ་ད་ལུ་ཆེ་བ་གཙུག་ལག་ཁང་ནས་ད་ཆུང་བ་ཧེ་མ་ཡང་མགུར་བླ་མ་རྣམ་ཐར་ནང་གསུངས་དེ་འབདཝ་སྨོ། ཁོ་རའི་ཡབ་ཀྱིས་ཏེ་ཁོ་ར་གསོལ་ཁ་བཏངམ་ད་གིས་རྔ་ཆུང་ཀུ་ཅིག་བཟོ་སྟེ་ཨ་ནི་སྦེ་ཏེ་ད་ཕུལ་ཡི་གི་ལོ་རྒྱུས་ཨ་ནི་མས། ཆུང་བ་ཐུན་གྱི་རྔ་ཆུང་ཚུན་བཟོ་སྐྲུན་གྱི་ལས་རོགས་བྱས་པ་ལས་བརྟེན་ཏེ་གིས་ཕ་འདི་བཀའ་དྲིན་ཆེ་ཟེར། ཨ་པ་ཨིན་ཟེར་མི་འགན་ཁུར་རྐྱངམ་ཅིག་མེན་མས་པ་ལགས། ད་དེ་བཞིན་དུ་ཡུམ་གྱི་དབང་དུ་བཏང་བ་ཅིན་ཡུམ་གྱིས་མ་ཡི་ད་དེ་བཞིན་མ་ཡིས་ཁོ་བོ་རང་གི་དགེ་བའི་ལས་ལ་བཀག་འགོག་མི་བྱེད་པའི་སྟེང་དུ་ཟེར། ད་ཡུམ་གྱི་དབང་དུ་བཏང་བ་ཅིན་དེ་ལས་ཏེ་ལ་ལུ་ཅིག་རང་གིས་འབད་དགོ་མནོ་རུང་ཕ་མ་གིས་བཀག་འགོག་འབད་དེ་ལཱ་ཁག་ཡོད་པ་ལགས། ཆོས་ཀྱི་བྱ་བ་འབད་རུང་འདྲ་འཇིག་རྟེན་གྱི་བྱ་བ་འབད་རུང་འདྲ། ང་བཅས་ར་ཆོས་ནང་འབད་དེ་འབད་ས་ཅིག་རུང་ཏེ་ད་བུ་འདི་བླམ་ཨིན་རུང་སྤྲུལ་སྐུ་ཨིན་རུང་དགེ་བཤེས་ཨིན་རུང་ག་ཅི་ཨིན་རུང་ལ་ལུ་ཅིག་ཕམ་ཁ་བཙན་ཕམ་དབང་ཚད་ཆེ་སྟེ་གིས་སྦེ་ཏེ་ཕ་མ་གིས་ག་སླབ་མི་འདི་འབད་དགོ་མི་གི་ཏེ་དེ་ལེ་ཤ་ཅིག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ཡུམ་གྱི་དབང་དུ་བཏང་བ་ཅིན་ཏེ་ད་རང་གི་དགེ་བའི་ལས་ལ་བཀག་འགོག་མི་བྱེད་གསུངམ་མས། ནམ་ཅིག་ར་འབད་རུང་ཆོས་ཕྱོགས་དཀར་པོ་གི་དགེ་བའི་ཕྱག་ལཱ་ཅིག་གནང་བ་ཅིན་དེ་ལུ་མ་པ་ལས་ར་ཁྱོད་དེ་མ་མཛད་དེ་མ་འབད་ཟེར་མི་འདི་མ་པ་ལས་ར་མི་ཞུ་ཟེར་མས་པ། དེ་གི་སྟེང་དུ་ལུ་མཚམས་བཞུགས་པ་ལ་མཐུན་རྐྱེན་འདི་དང་འདི་ཕུལ་འོ་ཟེར། ད་ད་རུང་མ་ལ་ཡ་བསླབ་བྱ་ད་ག་ཅི་སྦེ་ཡུམ་གྱིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ཏེ་མཚམས་བཞུགས་མི་འདི་ཚུ་ལུ་མཐུན་རྐྱེན་ཨ་ནི་དང་ཨ་ནི་ཕུལ་དགོ་ཟེར། ཕྱག་ཞུ་མི་འདི་ཚུ་ལུ་གསོལ་རས་ཨ་ནི་དང་ཨ་ནི་གནང་དགོ་ཟེར། མགོན་མེད་སྐྱབས་མེད་པའི་གི་སྤྲང་པོ་འདི་ཚུ་ལུ་ཟས་དང་གོས་ཨ་ནི་དང་ཨ་ནི་བྱིན་དགོ་ཟེར། གྲྭ་ཚང་ནང་ལུ་འབད་བ་ཅིན་ཤ་ཨ་ནི་སྦེ་ཕུལ་དགོ་མར་ཨ་ནི་སྦེ་ཕུལ་དགོ་ཟེར་ཚུར་དགེ་བའི་བསྐུལ་མ་འབད་དེ་གིས་སྦེ་ཏེ་འབད་ཡི་ཟེར། ཏེ་ད་ཡབ་ཡུམ་ལ་ལུ་ཅིག་འབད་བ་ཅིན་ཏེ་ད་དགེ་བ་ནང་ལུ་བཏང་ནི་ནང་ལུ་ཏེ་དེ་སྦེ་བཏང་མ་ད་ཟེར། དེ་ཚུ་ལུ་ནེ་སྦེ་བྱིན་མི་དགོ་ཟེར། ཁོང་ཁོང་ར་ཟ་ནི་ཁོང་ར་ལང་མས་ཟེར་ཏེ། མཚམས་བཞུགས་ཅིག་ལུ་ཨ་ནི་འབད་དགོ་ཟེར་ར། ཏེ་མཚམས་འདི་ཏེ་སྦྱིན་བདག་ལེ་ཤ་འདུག། ཏེ་དེ་ཚུ་གིས་ཕུལཝ་མས། ཏེ་ཁྱོད་ཀྱིས་གནང་དགོཔ་མིན་ནུག་མེན་ན་ཟེར་ཨིན་མས། དེ་བཟུམ་སྦེ་གྲྭ་ཚང་ནང་ཨ་ནི་སྦེ་བཏང་དགོ་པས་ཟེར་བ་ཅིན་གྲྭ་ཚང་ནང་ཏེ་རོགས་ལྟ་བུ་ན་བུ་རོགས་བསྟན་པའི་གི་སྦྱིན་བདག་འདི་ཚུ་གིས་ཇ་དྲང་མི་སྦྱིན་བདག་འབད་མི་ཏེ་བཟོ་ནི་མེད། ཏེ་ཕར་ག་ཅི་འབད་དགོ་པ། དེ་བ་ཏེ་ནཱ་ཁག་ཆེ་ཟེར། ད་ཨ་ནི་སྦེ་འདུག་མས་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནཱ་ལུ་ག་ཅི་ཐུགས་བཞེད་གནང་དགོཔ་འདུག་ཟེར་བ་ཅིན་ང་བཅས་ར་ཏེ་བླམ་སྤྲུལ་སྐུ་རིན་པོ་ཆེ་ཏེ་ཡར་ལས་མར་སྟོབས་གོ་ས་ཡོད་མི་གི་ཏེ་ཡབ་དང་ཡུམ་བཞུགས་མི་དབང་ཚད་ཕྱག་ལུ་བསྣམས་བཞུགས་མི་ཚུ་གིས་ཐུགས་བཞེད་གནང་དགོ་པའི་གི་ཏེ་བསྐུལ་མ་བཟུམ་ཅིག་ཨིན་མས་པ་ལགས། ད་དཔེ་བཞག་པ་ཅིན་རུང་སྐྱབས་རྗེ་གི་ཡབ་དང་ཡུམ་གྱིས་ཨ་ནི་བཟུམ་མ་འབདཝ་ལས་བརྟེན་ཏེ་གིས་སྦེ་ཏེ་སྐྱབས་རྗེ་ཁོ་རའི་གི་མཛད་པ་འཕྲིན་ལས་ལུ་བར་ཆད་ག་ནི་མེད་པར་ཏེ་འགྱོ་མི་འདི་ཨ་ནི་མས་པ། ད་ཏེ་ལ་ལུ་ཅིག་ཏེ་རང་གིས་འབད་དགོ་མནོ་རུང་ཏེ་ཡབ་ཡུམ་དབང་བཙན་ཏེ་གིས་སྦེ་ལགས། ད་ཨ་ནི་སྦེ་འོང་མི་ག་ལས་ཏེ་གནམ་མེད་ས་མེད་ལཱ་ཁག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་ཏེ་མ་པ་ལས་ར་མཛད་ནི་མི་འོང་མས་ལོ། ད་ང་བཅས་ར་བསྟན་འཛིན་གྱི་སྐྱེས་བུ་དམ་པ་སེམས་ཅན་གྱི་སྐྱབས་དང་མགོན་ཟེར་མི་འདི་ཚུ་ཆ་མཉམ་ར་གཞན་ལུ་ཕན་བཏགས་ནི་གི་མས་པ་ལགས། ད་ཨ་ནི་ཕན་བཏགས་མི་འདི་ལུ་ཏེ་དགག་པ་རྐྱབ་པ་ཅིན་དེ་གི་ཉེས་དམིགས་འདི་རང་ལུ་འཁྲིཝ་ཨིན་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ཐུགས་ཁར་བསྣམ་དགོ་པའི་གི་ལོ་རྒྱུས་ཨིན་པས། ད་དེ་ལས་ཚུར་དགེ་བའི་བསྐུལ་མ་བྱས་པས་བཀའ་དྲིན་ཆེ་བ་ཡིན་ཟེར་མི་ཡུམ་འདི་གིས་ག་དེ་དྲག་དྲག་དགེ་བ་ལུ་བསྐུལཝ་ཨིན་ཟེར། ཡང་ཕ་མ་གཉིས་ཀས་ཁོ་བོ་མི་མང་ལ་དབང་ལུང་ཁྲིད་ཀྱི་སྐབས་ནད་ཀྱིས་འཆི་ལ་ཐུག་ཀྱང་རང་གི་ཆེད་དུ་མི་མང་ལ་བར་ཆད་བྱེད་མི་ཡོང་ཡིན་ན། ན་ཡི་ལོ་རྒྱུས་ད་ཨ་ནི་མས། ད་ཅི་འདི་ང་བཅས་ར་ཏེ་ཡབ་ཡུམ་གཉིས་སྐུ་བགྲེསཔ་མས་སྨོ་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ལོ་དང་ན་ཚོད་འདི་ཡར་འགྱོ་བའི་སྒང་ལས་ཏེ་ད་ན་ནི་ཚ་ནི་ཟེར་མི་འདི་ཏེ་རང་བཞིན་གྱིས་འོངམ་མས་པ། ལུས་ཀྱི་འབྱུང་བ་འདི་མར་རྒུད་དེ་འགྱོ་བའི་སྒང་ལས་ཏེ་ད་དེ་དང་འཁྲིལ་འཁྲིལ་བའི་གི་ནད་དང་ན་ཚ་རྩ་བ་འདི་ང་བཅས་ཀྱི་ལུས་འདི་འབྱུང་བ་བཞི་ལས་བརྟེན་ཏེ་གྲུབ་བཞག་འབདཝ་ད་ལུ་ཏེ་ད་འདུ་བ་རྣམ་པ་བཞིའི་ནད་ཟེར། ཏེ་འདུ་བ་རྣམ་པ་བཞིའི་ནད་འདི་ག་ཅི་ལས་བརྟེན་ཏེ་བྱུངམ་སྨོ། ལུས་ཀྱི་འབྱུང་བ་རྒུད་པ་ལས་བརྟེན་ཏེ་བྱུངམ་ཨིན་པས་ལགས། འབྱུང་བ་འདི་མར་རྒུད། ད་ལྟོ་ནཱ་ང་བཅས་ར་ལང་ཚོ་དར་བའི་གི་སྐབས་སུ་ལུ་འབྱུང་བཞི་འདི་ཚུ་ཡར་དར་ཏེ་གི་སྦེ་འབྱུང་བཞི་འདི་ཚུ་ཡར་འཕེལ་ཏེ་གི་སྦེ་འགྱོ་བའི་སྐབས་སུ་ལུ་ཏེ་ལུས་ལུ་ནད་དང་ན་ཚ་གིས་གནོད་མ་ཚུགས། ང་བཅས་ན་ནི་མེད། ང་བཅས་ག་ཅི་ཟ་རུང་ག་ནི་འབད་ནི་མེད་ཟེར་མི་འདི་འབྱུང་བ་ཡར་ཏེ་འཕེལ་བའི་གི་སྐབས་འབྱུང་བའི་གི་ནུས་པ་འདི་ཡར་གོང་དུ་འཕེལ་བའི་སྐབས་འབད་ནི་འདི་གིས་གནོད་མ་ཚུགས་མས། ད་དེ་ལས་ནཱ་ལས་མར་རིམ་པ་བཞིན་དུ་ཏེ་ལོ་40བཞེས་པའི་སྒང་ལས་ཏེ་ལུས་ཀྱི་སྟོབས་དང་ཟུངས་དང་ལང་ཚོ་འདི་ཚུ་རིམ་པ་བཞིན་དུ་མར་ད་ཉམས་འགྱོ་མི་འདི་ཏེ་ལུས་ཀྱི་འབྱུང་བ་འདི་མར་ཉམས་འགྱོཝ་མས་པ། ད་ཨ་ནི་འབདཝ་ལས་ང་བཅས་ར་ལོ་འདི་ད་ཧ་ལམ་ཏེ་མི་སེར་གྱི་ཏེ་ལོ་60བཞེས་པའི་སྒང་ལས་འདི་ཏེ་ཨ་རྟག་མེད་པའི་གི་ན་ཚ་ཏེ་ད་ཨ་རྟག་མེད་པའི་གི་དཀའ་ངལ་འདི་ཚུ་རང་བཞིན་གྱིས་ར་ཐོན་འོང་ཟེར་མས་པ། ཁོ་ལོ་ཡི་གི་ཁུར་ཆ་གིས་ལྕི། བྱ་ཚོགས་གྱངས་ཁ་མང་། འབྱུང་བ་འདི་མར་རྒུད་དེ་འགྱོ་བའི་སྒང་ལས་ཏེ་ང་བཅས་ར་ཧེ་མ་བདག་སྐྱོང་སྒྲུབ་ཏེ་སློབ་དཔོན་མགོན་རྒྱལ་སྲས་ཞིང་གཤེགས་ཀྱིས་གསུངས་དོ་བཟུམ་སྦེ་ཏེ་མགྱོནམ་ལེ་ཤ་འོང་ནི་འདུག་ཟེར། ད་འབདན་ད་ལོ་60བཞེས་པའི་སྒང་ལས་འབདན་ཏེ་མགྱོནམ་རྫོགས་ནི་མིན་ནུག་སྨ་རེ་ཟེར། ད་ཨ་ནི་མས་པ། ཏེ་མགྱོནམ་ཏེ་གཟུགས་ཁ་ལུ་སྔར་མེད་པའི་གི་མགྱོནམ། ཏེ་ཨ་ནི་ཁོ་འདི་འོང་མི་སྒང་ལས་ཏེ་ད་ཨ་ནི་སྦེ་ཨིན་གནས་སྐབས་ནང་ལུ་ཏེ་ལ་ལུ་ཅིག་འབད་བ་ཅིན་ཕམ་གྱིས་ཆུང་ཀུ་ཅིག་ན་རུང་ཡང་ཏེ་ཕྲང་ཕྲང་རང་གི་བུ་འདི་ལུ་ཏེ་ད་བླམ་ཨིན་རུང་འདྲ་ག་ཅི་ཨིན་རུང་འདྲ་ཁོ་ད་རེས་ཕར་ག་ཅི་འབད་ནི་ཨིན་རུང་བཞག་ནཱ་ཤོག་ཟེར་སླབ་ཤིག་ཟེར། ང་ནཱ་ནཱ་འདི་ཨ་ནཱ་གདན་དང་གདན་ཆ་གི་བར་ན་སྡོད་པས་ཟེར། ཏེ་ག་ཅི་སྨོ་ཏེ་ཕ་རྒས་པ་བལྟ་སྟེ་བུ་སོ་སོ་ཡོདཔ་ཟེར་ཏེ་ཨ་ནི་སྦེ་ཡོདཔ་ཏེ་ང་བཅས་ར། ཆུང་ཀུ་ཅིག་འབདཝ་ཅིག་ཕྲང་ཕྲང་ཏེ་རང་གི་བུ་གཞི་འདི་ལུ། ད་ཨ་ནི་འབདཝ་ད་ལུ་ད་སྐྱབས་རྗེ་ཁྲི་རབས་70པ་གི་ཡབ་ཡུམ་གཉིས་ཀྱི་དབང་དུ་བཏང་བ་ཅིན་ཕ་མ་གཉིས་ཀ་ཅོག་ར་འཐདཔ་སོང་མས། ད་ཁྲི་རབས་70པ་ཁོ་ར་བཟུམ་ཅིག་གི་ཕྱག་ལཱ་འདི་ཏེ་ད་ཆོས་ཀྱི་དབུ་ཁྲིད་མས་སྨོ། དམ་པའི་ཆོས་ཀྱི་ཕྱག་ལཱ་ཁོ་ན་མཛད་དགོ་པས་ལགས། ཤར་ནུབ་བདུད་བཞི་མེད་རྫོང་ཁག་20ནང་ལུ་དེ་ལས་མི་མང་ལུ་དབང་ལུང་ཁྲིད་འདི་ཚུ་གནང་སྟེ་གི་སྦེ་ཏེ་བཞུགས་པའི་གི་སྐབས་ལུ་ཕམ་ཁོང་ར་གཉིས་གནམ་མེད་ས་མེད་ཀྱི་ད་འཚུབ་དྲགས་སྦེ་ན་སྟེ་གི་སྦེ་ཤི་ནི་གི་གདོང་ཁ་གུ་དཔའ་ཆེ་རུང་ར་དེ་ལས་རང་གི་ཆེད་དུ་མི་མང་ལ་བར་ཆད་བྱས་ན་མི་ཡོང་ཡེ། ན་ཡི་ལོ་རྒྱུས་བཤད། ད་ཨ་ནི་གི་སྐབས་ལུ་ད་དཔེར་ན་ལུ་ད་ཁྲི་རབས་70པ་བཟུམ་ཅིག་ག་ཏེ་ཅིག་ཁར་བཀའ་ཆོས་གནང་མི་གི་སྐབས་ཨིན་པས་ལགས། ད་བཀའ་ཆོས་གནང་ཡུདཔ་ཅིག་ཧ་ལམ་བར་ན་ཀོ་ལ་པ་དེ་ཅིག་ཁར་ལྷོདཔ་ད་ལུ་ད་ཡབ་དང་ཡུམ་ཁོང་ར་གཉིས་ག་ར་འབད་རུང་ཅིག་གནམ་མེད་ས་མེད་འཚུབ་དྲགས་སྦེ་སྐུ་སྙུང་། ཏེ་ད་ལྟོ་ད་ཡུདཔ་ཅིག་ཧ་ལམ་ཝའི་ད་འབདན་སྡོད་སྡོད་འདྲ་བ་མིན་ནུག་སྨ་རེ་ཟེར། ཏེ་ཨ་ནི་གི་གདོང་ཁ་གུ་དཔའ་ཆེ་རུང་ར་ཏེ་རང་བཟུམ་ཅིག་འབད་བ་ཅིན་ཝའི་ད་འབདན་ཁྱེད་ག་དེ་སྦེ་ཨིན་རུང་ཕར་སྐྱབས་རྗེ་ལུ་ཞུ་ཞུ་ག་ལས། ད་ང་བཅས་ནཱ་ཨ་ནི་སྦེ་འབད་དོ་ཟེར། ཏེ་ཁོང་གཉིས་ལུ་ཡུན་རིངམོ་ཡུན་རིངམོ་ཁོ་ར་ཨིན་མས་སྨོ་ལགས། བུ་ཟེར་རུང་བུམོ་ཟེར་རུང་ཏེ་སྐྱབས་རྗེ་རྐྱངམ་ཅིག་ར་མེན། ཏེ་ཁོ་ལུ་མ་ཞུ་བར་ག་ལུ་ཞུ་ནི། ཏེ་གཞན་འབད་བ་ཅིན་ཨ་ནི་སྦེ་སླབ་མས། ཏེ་ད་འབདན་ད་ཨ་ནི་སྦེ་ཕར་དེམ་སླབ། ཏེ་ད་རེས་ག་ཅི་ཨིན་རུང་ཏེ་ད་བར་ན་ཀོ་ལས་ཚར་ཅིག་མཚམས་བཞག་དགོ་པས། བར་གྲོལ་དགོ་པས་ཟེར། ཏེ་དེ་རྩ་ལས་ར་མི་འབད་གསུངས་མས། ཁོང་ཡབ་ཡུམ་གཉིས་ཀྱིས་ང་བཅས་གཉིས་རྐྱངམ་གཅིག་གི་དོན་དག་ལུ་རུང་ཕར་མི་མང་མང་ཡོད་བཟུམ་ཅིག་ཏེ་གཅིག་ཁར་འཛོམས། ད་ཨ་ནི་དམ་པའི་གི་ཆོས་ཏེ་དབང་བཀའ་ཆོས་གནང་ནི་ལུ་བར་ཆད་བྱས་པ་ཅིན་མི་བཏུབ་ཟེར། ན་ཡི་ལོ་རྒྱུས་བཤད་མི་དགོས་ཟེར། ད་ཁྱེད་ཀྱིས་ང་བཅས་ནཱ་ཨ་ནི་སྦེ་ནཝ་མས་ཚཝ་མས་ཟེར་ཕར་སྐྱབས་རྗེ་གི་སྐུ་མདུན་ལུ་མ་ཞུ་སྨ་རེ། སྐྱབས་རྗེ་རུང་ད་རེས་ཕར་ཨ་ནི་སྦེ་ཏེ་གནམ་མེད་ས་མེད་ཕྱག་ལཱ་བཀའ་ཆོས་འདི་ཚུ་ཏེ་ག་ཡི་གི་ནམ་དུས་ཨིན་ཟེར་ཨ་ནི་སྦེ་ཏེ་ད་དེ་ལས་ཏེ་ཨ་ནི་སྦེ་འབད་ཡི་ཟེར་མས་ལགས། བཤད་མི་དགོས་ཟེར་ལས་ཟེར་བ་ལས་ཟེར། ཨ་ནི་སྦེ་མ་གཏོགས་ཅིག་པོ་ཡ་ད་འབདན་ཁྱེད་ཀྱིས་སྐྱབས་རྗེ་ག་ཏེ་ད་རེས་ཨ་ནཱ་བཞུགས་ནུག་མེན་ན་ཟེར་ཊེ་ལི་ཕོན་རྐྱབ། སྒོ་ཁ་གི་གཟིམ་དཔོན་ཨིན་རུང་དྲུང་ཆེན་ཨིན་རུང་གསོལ་དཔོན་ཨིན་རུང་ཅིག་ལུ་ཝའི་ད་ཡར་སྐྱབས་བཅོལ་ལུ་ཨ་ནི་སྦེ་ཞུ་ཤིག་ཟེར། ད་ང་བཅས་ནཱ་བཟོ་ལྟ་ཨ་ནེམ་ཅིག་གུ་ཐོན་ཅི་ཟེར་ཨིན་མས། ཏེ་ད་ཨ་ནི་འབདཝ་ད་ལུ་ཏེ་ད་དེ་སྦེ་ང་བཅས་ཤི་ནི་འབད་དོ་ཟེར། ག་ཏེ་ཨིན་རུང་བྱོན་དགོ་པས་ཟེར། ང་ཤི་བར་འདུག་པས། ཁྱོད་ད་ལྟ་མྱུར་དུ་འོང་དགོས་ཟེར་བའི་དེ་རིང་ནམ་ཡང་བཤད་མ་མྱོང་ཟེར་མས། རྩ་བ་ཉིད་ལས་ར། ད་ཨ་ནི་འབདཝ་ད་ལུ་ད་ལྟ་རང་ཉིད་སྐྱེས་ལོ་67ཟེར། ད་ང་བཅས་འབྲུག་པའི་གི་ལོ་ནང་ལུ་བརྩི་བ་ཅིན་ད་ན་ཧིང་མེན་སྨོ། གནམ་ལོ་ལྕགས་བྱི་ནང་ལུ་ཨིན་ན་ད་ཨ་ནི་མེན་སྨོ། ཨ་ནི་འབདཝ་ད་ལུ་ཏེ་ད་རང་ཉིད་གཞོན་ཧིང་མས། ད་གཞོན་ཧིང་། ད་ལྟ་རང་ཉིད་སྐྱེས་ལོ་67དང་ཟེར། ཏེ་ད་ག་ཅི་ལོ་དགུང་ལོ་67གུ་ལྷོད་ཅི་ཟེར་ན་ཧིང་ར་འོང་ནི་མས་སྨོ་ལགས། ཁྲི་ལོ་25ཨིན་མས་ན་ཧིང་མས། ད་ཨ་ནི་འབདཝ་ད་ལུ་ཏེ་ག་ཅི་ལོ་ཏེ་ཁྲི་རབས་70པ་ཁོང་ར་བཟུམ་ཅིག་མངོན་དུ་བཏང་བ་ཅིན་ཁོང་ར་གི་དགུང་ལོ་ལགས། དགུང་ལོ་67བཞེས་ཅི་ཟེར་མས། རྗེ་མཁན་གྱི་ཁྲི་ཐོག་ར་དགུང་ལོ་25ཡར་སོ་ཡི་ཟེར་མས། ཡར་སོ་ཅི་རུང་ད་དུང་ཕ་མ་གཉིས་གསོན་པ་ནི་འཇིག་རྟེན་ན་དཀོན་པ་ཡིན་ཟེར་མས། ད་བུ་གཞི་ཏེ་ཡར་དགུང་ལོ་67གུ་ལུ་ལྷོད། རྗེ་མཁན་གྱི་ཁྲི་ཐོག་ར་ལོ་25དེ་ཅིག་བཞུགས་པའི་ནང་དུ་ལས་ཡབ་ཡུམ་གཉིས་ལུ་རྐྱེན་ག་ཅི་བར་ཆད་ག་ནི་མེད་པར་ད་དུང་ཏེ་ད་མ་ཤི་གསོན་པོ་སྦེ་ཏེ་ད་སྐུ་གཟུགས་བདེ་ཏོག་ཏོ་སྦེ་ད་ཨ་ནི་སྦེ་བཞུགས། ཏེ་སྐུ་ཚེ་ལུ་བར་ཆད་མེད་པར་བཞུགས་མི་འདི་འཇིག་རྟེན་ནང་ལུ་རེ་རེ་གཉིས་ཀྱིས་མི་ཐོན་དཀོན་དྲགས་ཨིན་ཟེར་མས་པ་ལགས། དེ་ཡང་དོན་ལ་རང་ཉིད་འཇིག་རྟེན་ན་ངེས་པར་ཇི་ཙམ་སྡོད་དགོས་པའི་དུས་ཀྱི་མཚམས་འཛིན་པར་ལས་ཀྱིས་བསྐོས་པ་ལྟ་བུ་མཐོང་ཞིང་ཟེར་མས། ད་ཨ་ནི་ད་ཁྲི་རབས་70པ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་ད་ཡབ་ཡུམ་གཉིས་ད་ལྟོ་ཡང་ཨ་ནི་སྦེ་ཡོད་མི་འདི་གཅིག་འདི་འཇིག་རྟེན་ནང་ལུ་ཏེ་སེམས་ཅན་གྱི་དོན་ལུ་ཡུན་རིངམོ་སྦེ་བཞུགས་ནི་གི་དུས་ཀྱི་མཚམས་འཛིན་མི་དུས་ཚོད་སྟངས་འཛིན་འབད་མི་བཟུམ་ཅིག་སྦེ་ཨིན་མས། ཏེ་ཨིན་མས་ཟེར་མས། དེ་ག་ཅི་སྨོ་ཟེར་བ་ཅིན་ཡབ་དང་ཡུམ་གཉིས་བཟུམ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ཁྲི་རབས་70པ་ཁོང་ར་འཇིག་རྟེན་ཁམས་འདི་ནང་ལུ་ག་ལུ་ཡང་ཆགས་དགོཔ་དང་ཞེན་དགོཔ་མེད་ཟེར་མས། ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཐ་ན་ལུ་ཕར་སྐུར་སྟོད་རྣམ་ཐོས་གླིང་བརྒྱུད་འཛིན་གྲྭ་ཚང་མས་ཏེ་དེ་ནང་ལུ་རོགས་འཛིན་སྐྱོང་གི་ཕྱག་ལཱ་འདི་ཚུ་ཆ་མཉམ་མར་ལུ་རྩིས་གནང་། ནཱ་ལས་ཕར་གྱི་འབད་དགོཔ་བཅའ་དགོཔ་འདི་ཚུ་ཆ་མཉམ་དེ་སྦེ་ཏེ་ད་མར་རྩིས་སྤྲོད་ཚརཝ་མས་སྨོ་ལགས། དེ་དང་ཅོག་ར་འཐདཔ་སྦེ་རྫོང་ཁག་20གི་སྨོན་ལམ་མས། སྨོན་ལམ་གྱི་ཚོགས་ཆེན་འདི་ཚུ་ཡང་རང་རང་སོ་སོ་གི་ཚོགས་པ་བཙུགས། དེ་ནང་ལུ་མ་དངུལ་དང་བཅས་པ་གནང་། དེ་ཚུ་ནང་གི་འབད་དགོཔ་བཞག་དགོཔ་གི་བཅའ་ཁྲིམས་འདི་ཚུ་གནང་ག་ཡེ་མཛད་ཚརཝ་མས། ད་ང་བཅས་ནཱ་གྲྭ་ཚང་ནང་བཟུམ་ཅིག་འབད་བ་ཅིན་ཁྲི་རབས་གཅིག་གི་ཤུལ་ཤུལ་ལས་གཅིག་ཐོན་འོང་སྨོ་ཤིག། ལྟ་བུ་ན་བུ་རྗེ་མཁན་གཅིག་གིས་འཛིན་སྐྱོང་འབད་དེ་བཞུགས་དགོཔ་ཟེར་མེད་པ་ཏེ། རང་རང་གི་ཏེ་དགུང་ལོ་ག་དེམ་ཅིག་ཏེ་ད་ལོ་ག་དེམ་ཅིག་ཁྲི་ཐོག་ལུ་བཞུགས་ནི་ཨིན་རུང་བཞུགས། ཨ་ནི་བཞུགས་པའི་ཤུལ་ལས་ཏེ་རང་གི་འགན་ཁག་འདི་ཚརཝ་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཨ་ནེམ་ཅིག་ཁྲི་རབས་70པ་ཁོང་ར་བཟུམ་ཅིག་ཏེ་ད་འཇིག་རྟེན་གྱི་ཁམས་འདི་ནང་ལུ་ཏེ་ཡུན་རིངམོ་སྦེ་བཞུགས་ཚུགས་མི་གི་རྐྱེན་ཅིག་ལགས། ཡབ་ཡུམ་གཉིས་པོ་འདི་ད་ལྟོ་གསོན་པོ་གསོན་པོ་སྦེ་ཏེ་བཞུགས་པ་ལས་བརྟེན་ཏེ་གི་རྐྱེན་དེ་ལས་བརྟེན་ཏེ་ཨིན་ཟེར་མས་པ་ལགས། ཏེ་དེ་ནང་ལུ་གོ་རྒྱུ་སྦོམ་ཅིག་འདུག་ལགས། ད་གཞན་ཏེ་ཡབ་ཡུམ་གཉིས་བཟུམ་ཅིག་མ་བཞུགས་བཟུམ་ཅིག་འབད་བ་ཅིན་ཏེ་ད་ང་སྡོད་རུང་མ་སྡོད་རུང་ཁྱད་པར་མེད། ང་ལུ་བལྟ་དགོ་ཟེར་རུང་ཨཔ་དང་ཨའི་གིས་མེད། ད་ཁོང་མེད་ཟེར་གོ་ལས་ཏེ་དེ་རིགས་ཀྱི་ཐུགས་ཅིག་བདེན་པའི་སྒོ་ལས་ཏེ་སྐུ་ཚེ་ལ་ལུ་ཅིག་ཏེ་དགྲ་བཅོམ་པ་འདི་ཚུ་སྐུ་ཚེ་ཨ་ནི་སྦེ་དུམ་ནི་ཡོད་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་གི་ཏེ་ལོ་རྒྱུས་སོ་སོ་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ཞེན་ཅིང་ཆགས་པའི་གི་ཡུལ་གང་ཡང་མིན་འདུག་ཟེར་མས་པ། དེ་ལྟར་གཞན་ལ་རྒྱུས་མེད་པའི་རང་གི་ལོ་རྒྱུས་ཕལ་ཆེར་ལོ་ངོ་40ལྷག་ཙམ་གྱི་གོང་དུ་མཐོང་ཐོས་ཉི་ཚེ་བ་རྣམས་ལ་གཞི་བྱས་ནས་བྲིས་པ་ལས་ཟེར། ད་ད་ལྟོ་ནཱ་ལས་མར་ཏེ་གང་ཤར་གཏམ་གྱི་ཕྲེང་བ་ད་མཇུག་བསྡུ་དོ་བ་ལགས། ད་ཨ་ནི་མཇུག་བསྡུཝ་ད་ལུ་ཏེ་ཡར་ལས་མར་གྱི་ད་ཁོ་རའི་གི་སྐུ་ཚེ་ནང་གི་མཛད་པ་ཆ་ཚང་ཅིག་ད་ང་བཅས་ལུ་གསུངས་ཚར་ཡི་ལགས། ལེགས་ཤོམ་བྱུང་བྱུངམ་ཨིན་རུང་ཟོགཔ་བྱུང་བྱུངམ་ཨིན་རུང་སྨོ་ལགས། ལ་ལུ་ཅིག་གནམ་མེད་ས་མེད་ཀྱི་སེམས་སྐྱོ་སི་སི་གི་གནས་ཚུལ། ལ་ལུ་ཅིག་སྤྲོ་བ་སྐྱེ་ནི་དད་པ་སྐྱེ་ནི་གི་ད་ཨ་ནི་བཟུམ་ག་ནི་ཡང་ག་ནི་ཡང་བྱུང་སྟེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཏེ་ད་གཞན་ལུ་རྒྱུས་མེད་པའི་རང་གི་ལོ་རྒྱུས་ཟེར་ད་དེ་ཁོང་ར་གིས་མ་གསུངས་པ་ཅིན་ཏེ་མང་ཆེ་བ་གིས་མི་ཤེས་པ་ལགས། ཏེ་ང་བཅས་ར་གིས་ད་ཕྱིའི་རྣམ་པ་ལུ་མཇལ་མཇལཝ་ཙམ་ཅིག་ཏེ་ད་མི་སེར་གྱིས་ཏེ་ཁོ་ར་ཁྲི་ཐོག་ལུ་བྱོན་ཞིནམ་ལས་ཏེ་ད་ཧ་ལམ་ཅིག་གིས་ཤེས་པས་སྨོ་ལགས། ད་རྗེ་མཁན་པོའི་ཁྲི་ཐོག་ལུ་བྱོན་མི་ག་ལས་ཏེ་ཆ་མཉམ་གྱིས་ཏེ་ད་མར་ལས་ཡར་མཇལ་ས་འབད་ནི་དེ་གིས་ད་ཨ་ནཱ་ཨ་ནི་མཛད་ཅི་ཨ་ནཱ་ཨ་ནི་སྦེ་བྱོན་ཡི་ཟེར་མི་མང་ཤོས་ཅིག་གིས་ཤེས་པ། དེ་ཕན་ཆད་ཀྱི་ཏེ་གནམ་མེད་ས་མེད་རྒྱུས་ག་ལུ་ཡང་མེད་ལགས། ཁོང་ར་གིས་མ་གསུངས་པ་ཅིན། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་གཞན་ལ་རྒྱུས་མེད་པའི་རང་གི་ལོ་རྒྱུས་ཕལ་ཆེར་ཟེར་ལོ་ངོ་40ལྷག་ཙམ་གྱི་ཧེ་མ་ལས་ཀྱི་ལོ་རྒྱུས་མས་པ། ཏེ་གོང་དུ་མཐོང་ཐོས་ཉི་ཚེ་བ་རྣམས་ལ་ཟེར་ད་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ཏེ་ཁོ་ར་སྐུ་ཚེ་གཅིག་ནང་ལུ་ལགས། ཏེ་ག་ཅི་མཛད་ཅི་ག་ག་དེ་སྦེ་འབད་ཡི་ག་ག་དེ་སྦེ་བྱུང་ཡི་ག་ཨ་ནི་ལུ་གཞི་བྱས་ཏེ་གི་སྦེ་ད་ལྟོ་ནཱ་ལས་མར་རང་ཚུལ་ལོ་རྒྱུས་བརྗོད་པ་གང་ཤར་གཏམ་གྱི་ཕྲེང་བ་ཟེར་མི་འདི་ཏེ་དེ་སྦེ་བྲིས་བྲིསཝ་ཨིན་ཟེར་མས། དེ་སྦེ་བྲིས་བྲིསཝ་མ་གཏོགས་ཅིག་པོ་དེ་གི་རྒྱབ་རྟེན་ཡིག་ཆ་ཟེར་བ་ཏེ་ཨ་ནི་ཡིག་ཆ་ཨ་ནི་ལུ་གཞི་བཞག་སྟེ་གི་སྦེ་འབདཝ་ཨིན་ཟེར་ཡི་གུ་སྣ་གཅིག་ར་སྟོན་ནི་མེད་ཟེར་མས། དེ་ལས་བརྟེན་ཏེ་གི་ལུང་འདྲེན་གྱི་ཚིག་ཟུར་ལ་ཡང་ནོར་འཁྲུལ་ཡོད་ཟེར། དེ་ནང་ལུ་ལུང་རེ་རེ་གཉིས་གཉིས་རེ་དྲངས་ཏེ་འདུག་པ། དེ་ཚུ་ལས་ཏེ་ད་ལུང་འདྲེན་གྱི་ཚིག་ ད་ལུང་དྲངས་ཟེར་མི་འདི་ཚུ་ཏེ་ཨ་ཙི་རེ་འདྲཝ་མ་འདྲཝ་ད་དོན་དག་ལུ་གཅིག་འབད་ས་ཅིག་རུང་ཚིག་གི་ཟུར་འདྲཝ་མ་འདྲཝ་ག་ཏེ་ཐོན་མི་ལགས། ལུང་ཕུད་རྡོག་གཅིག་འབད་དེ་འབད་ས་ཅིག་རུང་། དེ་བཟུམ་སྦེ་ཡང་ཏེ་ད་རྒྱ་གར་འཕགས་པའི་ཡུལ་གྱི་པཎྜི་ཏ་ཡི་གསུང་འདི་ཚུ་ཡང་བོད་ལུ་ལྷོད་པའི་སྒང་ལས་ཏེ་བོད་སྐད་ནང་ལུ་བསྒྱུར་བའི་སྒང་ལས་ལོ་ཙཱ་བ་འདི་ཚུ་གི་བསྒྱུར་སྟངས་ལུ་བརྟེན་ཏེ་གིས་འགྱུར་མ་འདྲཝ། ལ་ལུ་ཅིག་གིས་དོན་བསྒྱུར་འབདཝ་ལ་ལུ་ཅིག་གིས་སྒྲ་བསྒྱུར་འབདཝ་ཡོདཔ། ད་ཨ་ནི་ལུ་བརྟེན་ཏེ་གིས་སྦེ་ཏེ་དེ་ཚུ་འདི་ཏེ་མ་པ་ལས་ར་འོང་མི་ཨིན་ཟེར་ཞུ་ནི། ཏེ་ད་དམིགས་བསལ་གྱིས་ད་ལྟོ་ཏེ་ཁྲི་རབས་70པ་ཁོ་ར་གིས་གསུངས་མི་འདི་དེ་ནང་ལུ་ལུང་དྲངས་མི་འདི་ཚུ་ཡང་ཏེ་ཚིག་ཟུར་ཨ་ཙི་རེ་ནོར་འཁྲུལ་ཡོདཔ་འོང་ཟེར་མས། གཞན་ལ་ལེགས་ཉེས་ཀྱི་གྲོས་འདྲི་བྱས་པ་ཡང་མེད་ཟེར། ད་ཁོ་གིས་དང་པ་ར་རྣམ་ཐར་འདི་མར་བྲིས། ཏེ་ཞིབ་དཔྱད་འབད་མི་ཅིག་ལུ་སྟོན། ང་གིས་ཨ་ནེམ་ཅིག་བྲིས་བཞག་ཡི། ཏེ་ཁྱེད་ཀྱིས་ཚར་ཅིག་བལྟ་ཤིག། དེ་ནང་ལུ་བཏུབ་མ་བཏུབ་བཅོ་ཁ་རྐྱབ་དགོཔ་མིན་འདུག་ག་ཟེར། དེ་བཟུམ་མའི་ག་ནི་ཡང་མ་འབད་ཟེར་མས། གཞན་ལ་ལེགས་ཉེས་ཀྱི་གྲོས་འདྲི་བྱས་པ་ཡང་མེད་ཅིང་ཟེར། དེ་ལས་གལ་སྲིད་གཞན་གྱིས་འདི་བྲིས་ན་སྲིད་ཇུས་དང་འགལ། གཞན་གྱི་མཚང་ལ་ཕོག་པས་མི་རུང་ཟེར་བ་བྱུང་ན་ལོ་རྒྱུས་དྲང་པོ་མ་སོང་བར་བཅོས་མ་ཉིད་དུ་འགྱུར་བས་ཟེར། ད་ཅི་འདི་གཞན་ག་ལུ་སྟོན་འདོད་མ་རྐྱབ། བྲིས་ཚར་ཚརཝ་ཡང་གཞན་ལུ་ཡང་མ་སྟོན་ཟེར་མས། མ་དེ་ག་ཅི་སྨོ་ཟེར་བ་ཅིན་ད་གཞན་ཅིག་ལུ་དྲི་བ་ཅིན་ལ་ལུ་ཅིག་གིས་ཏེ་ད་ཨའོ་ད་དེ་འདི་གསུང་ནི་མི་འོང་ལགས། ཨ་ནི་ཚུ་འདི་ཨ་ནི་ཚུ་འདི་མ་བྲིས་དྲག་ཟེར། ཏེ་སླབ་ནི་ཉེན་ཁ་ཡོད་པ་ལགས། དེ་ཚུ་རུང་གཞུང་གི་སྲིད་བྱུས་དང་འགལ་བ་ཨིན་མས་ཟེར། མི་གཞན་ལུ་ཕོག་འོང་ཟེར། ད་ལྟོ་ཡར་ལས་མར་གྱི་གནས་ཚུལ་དྲང་པོ་སྦེ་སླབ་ད་འདི་ག་ལུ་ཕོག་པས་ལགས། ཏེ་ཕོག་མི་འདི་ག་ཅི་སྨོ་ཟེར་བ་ཅིན་རང་ལུ་སྐྱོན་ཡོད་པའི་གི་ལོ་རྒྱུས་མས་པ། ཏེ་རང་དྲང་པོ་སྦེ་ཚུལ་དང་མཐུན་པ་སྦེ་འབད་འགྱོ་མི་ཅིག་འབད་བ་ཅིན་དེ་ནང་ལུ་ཕོག་དགོ་པའི་གི་ལོ་རྒྱུས་ག་ནི་ཡང་མིན་འདུག་པ་ལགས། ཨིནམ་ཨིནམ་དང་མེནམ་མེནམ་འབད་འབདཝ་ཅིག། ཏེ་དྲང་སྲོང་གི་ཁའུ་མདུན་དུ་བཙུགས། སྲིད་ཕྱོགས་ཀྱི་ཁ་ཐུག་ལས་འབད་ས་ཅིག་རུང་འདྲ། ང་བཅས་ར་ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་འདྲ། མི་ཚེ་གི་གནས་སྟངས་ཀྱི་དབང་དུ་བཏང་སྟེ་འབད་ས་ཅིག་རུང་འདྲ། རང་གི་མི་ཚེ་གི་གནས་སྟངས་འདི་དྲང་པོ་དྲང་རྐྱང་ཅིག་གི་ཐོག་ལུ་མར་འོངམ་འབད་བ་ཅིན་ཏེ་ཁྲི་རབས་70པ་གིས་དེ་ནང་ལུ་གསུངས་བཞག་མི་ནང་ལུ་ཏེ་ད་ཆ་མཉམ་ར་ཕན་ཐོགས་ནི་མ་གཏོགས་ཅིག་ཕོག་དགོཔ་ག་ནི་ཡང་མིན་ནུག་ལགས། གཅིག་ང་རའི་གི་བསམ་འཆར་ཨིན། གཉིས་པ་འདི་ག་དེམ་ཅིག་སྦེ་ཕོག་སྟེ་གི་མཐོང་བ་ཅིན་ཙིགཔ་ཟ་ནི་མེན་པར་ཞིནམ་ད་ཨ་ནི་ཝའི་ང་གིས་འབད་མི་འདི་ནོར་འཁྲུལ་ཨིན་མས་སྨ་རེ་ཟེར། རོགས་ཨ་ནཱ་ཁྲི་རབས་70པ་གིས་གསུངས་ཨ་ནི་སྦེ་གསུངས་ཏེ་བཞག་མི་འདི་ལུ་བལྟཝ་ད་ལུ་ངེ་གི་འབད་ཐངས་འདི་འཛོལ་སོ་ནུག་ཟེར། དེ་སྦེ་མེན་མས་སྨ་རེ་ཟེར་མི་ཅིག་གུ་ད་ཨ་ནི་ལས་ཁ་ཚུར་ལོག་སྟེ་གི་ལགས། འཛོལ་བའི་ལམ་འདི་ལོག་པ་གིས་སངས་ཏེ་གི་འོང་ནི་གི་ཏེ་གོ་སྐབས་ཅིག་དེ་ནང་འདུག་ཟེར་ཞུ་ནི། ཏེ་མ་པ་འདི་ལ་ལུ་ཅིག་ཏེ་རུང་རང་རང་སོ་སོ་གི་ལས་ངན་གྱི་རྗེས་སུ་འབྲང་མི་གུ་ལས་ལཱ་ཁག་ཡོད་ལཱ་ཁག་ཡོད་ལགས། ཏེ་ད་མཁའ་འགྲོ་ཆོས་སྐྱོང་མཐུ་སྟོབས་ལྡན་ཡང་སེམས་ཅན་ལས་ངན་གསོག་མི་རུང་ལ། བྱ་ཡི་ཐབས་ཟད་དེ་ལྟར་ཟད་ཟེར་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ད་རྣམ་ཐར་གསོལ་འདེབས་ནང་ལུ་གསུངས་ཏེ་ཡོད་སྨོ་ལགས། དེ་དང་ཅོག་ར་འཐདཔ་སྦེ་ཏེ་ལ་ལུ་ཅིག་ཏེ་སངས་རྒྱས་དངོས་སུ་བྱོན་རུང་དད་པ་མེད་མི། སེམས་ཅན་སྒྱུ་མ་ལུ་རུང་སྙིང་རྗེ་མེད་མི་ཟེར་ཐོན་ནི་ཡོད། ཏེ་གནམ་མེད་ས་མེད་ཀྱི་རང་རྒྱུད་ཏེ་ལྕགས་དང་རྡོ་གིས་བཟོ་བཞག་བཟུམ་སྦེ་མཁྲེགས་པོ་ལགས། དེ་ཚུ་ལས་ངན་ཧ་ཅང་གི་སྟོབས་ཤུགས་ཆེ་དྲགས་པའི་གི་ད་ཨ་ནི་ཏེ་མང་ཆེ་བ་ཅིག་ང་བཅས་ར་རིགས་མ་ངེས་པ་འབད་ནི་འདི་གིས་བཟང་པོ་དང་འཕྲད་པ་ཅིན་བཟང་པོ་གི་ལམ་དུ་ཁ་བསྒྱུར་ཚུགས་མི་ཅིག། ངན་པ་དང་འཕྲད་པ་ཅིན་ངན་པའི་གི་ལམ་དུ་ཁ་བསྒྱུར་ཚུགས་མི་ཅིག་ཡོད། ཨ་ནི་ལུ་ཏེ་མ་ངེས་པའི་གི་རིགས་ཟེར། ད་ཧེ་མ་ལས་ངེས་པའི་གི་རིགས་འབད་བ་ཅིན་མ་པ་ལས་རུང་སྡིག་ཅན་གྱི་རིགས་ཏེ་དེ་ཚུ་ཏེ་དེ་ནང་ལུ་ཏེ་རིགས་དེ་ངེས་པ་འབད་ནི་འདི་གིས་ཏེ་ཁ་བསྒྱུར་ཚུགས་པར་ལཱ་ཁག་ཡོད་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ང་བཅས་ཀྱིས་ཏེ་ད་ཁྲི་རབས་70པ་བཟུམ་ཅིག་འབད་བ་ཅིན་ཏེ་ད་བྱང་ཆུབ་སེམས་དཔའ་ཨིན་མས་ལགས། ད་ཁོང་ར་བཟུམ་ཅིག་གི་དབང་དུ་བཏང་བ་ཅིན་ག་ལུ་ཡང་ཏེ་མི་ཨ་ནི་ལུ་ཐུགས་མ་མཉེས་པས་ལོ་ཙིགཔ་ཟ་ཡི་ལོ་ཟེར། ཨ་ནི་ལུ་གནམ་མེད་ས་མེད་ཀྱི་ཐུགས་མཉེས་ཏེ་གི་རྗེས་སུ་བཟུང་མི་ཟེར་མིན་ནུག་པ། ཏེ་རུང་དྲང་པོ་གི་ཐོག་ལས་ཏེ་ད་ང་བཅས་ར་ཕར་མ་ཡོ་ཚུར་མ་ཡོ་ཏེ་ད་མར་འོག་ལས་ཡོད་ལགས། ཏེ་ད་ང་བཅས་གྲྭ་ཚང་ནང་བྱོན་འབད་ཞིནམ་ལས་རུང་ཏེ་ལམ་ལུགས་འདི་རུང་ལམ་ལུགས་གུ་བཀལ་ཏེ་འབད་སྒང་ལས་དེ་ལས་ཏེ་མཚན་སྐུར་སྟོད་རྡོ་ཕུག་ཟེར་ད་ཨ་ནི་སྦེ་བཏགས་ཏེ་གི་མི་གིས་ཨ་ནི་སྦེ་འབད་ཡི་ཟེར་ཁོ་ར་གིས་ར་གསུངས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ཏེ་དེ་ཚུ་ཡང་ཏེ་ཅིག་ག་ཅི་སྨོ་ཟེར་བ་ཅིན་གཅིག་ལས་འབད་བ་ཅིན་ཨའོ་ད་རུང་སྐྱབས་རྗེ་གི་མཚན་སྐུར་སྟོད་རྡོ་ཕུག་ཟེར་བཏགས་ཏེ་མས་ཟེར། ཏེ་གཅིག་ལས་འབད་བ་ཅིན་ཁོ་ཡོན་ཏན་མེད་པ་ཏེ། ད་རྡོ་ཕུག་ཟེར་མི་འདི་འགྱུར་བ་མེད་མི་གི་ཅིག་ལུ་ང་བཅས་ཀྱིས་ཨ་མི་ཨ་ནི་རྡོ་ཕུག་བཟུམ་མས་སྨ་རེ་ཟེར་སླབ་འོང་སྨོ། ཨ་ནི་བཟུམ་སྦེ་རུང་ཁྲི་ཐོག་གུ་བཞུགས་ཞིནམ་ལས་ཁོ་ཁོ་རའི་གི་ཕྱག་འགན་འདི་ཏེ་གཙོ་བོ་བསྟེན་མཛད། ཆགས་སྡང་གི་དབང་དུ་མ་སོང་བ་ཞིནམ་ལས་ཐུགས་མཉེས་པའི་ཚེ་གཅིག་ལུ་གནམ་མེད་ས་མེད་འབད་ནི་མ་མཉེས་པའི་ཚེ་གཅིག་ལུ་ཏེ་འབད་ནི་མེན་པ་ཞིནམ་ལས་ཨིནམ་ཨིནམ་དང་མེནམ་མེནམ་གུ་བཀལ་ཏེ་འགྱོཝ་ད་ལུ་ཏེ་སྐུར་སྟོད་རྡོ་ཕུག་ཟེར་མི་གི་མཚན་འདི་གསོལ་སོང་མས་པ། ཏེ་ལ་ལུ་ཅིག་གིས་ཁོང་ར་ལུ་འབད་བ་ཅིན་སྐྱོན་མེན་པའི་ཞུ་ཞུ་འོང་། དེ་འབདཝ་ད་ལུ་ད་ལ་ལུ་ཨ་ནི་སྐྱོན་འདི་ཡོན་ཏན་ལུ་འགྱོཝ་མས་པ་ཏེ། ཨིནམ་ང་བཅས་ར་ཏེ་དེ་རྩ་བ་རང་ལུ་རག་ལས་པ་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་རྣམ་ཐར་འདི་བྲིས་པའི་སྐབས་ལུ་ཏེ་ད་གཞན་ལུ་བསྟུན་གྲོས་རྐྱབ། ད་ཨ་ནི་སྦེ་འབད་བ་ཅིན་ཏེ་ལ་ལུ་ཅིག་གིས་དེ་ནང་ལུ་ཏེ་ང་བཅས་ར་ད་རེས་ནངས་པ་སླབ་འདུག་མེན་ན། ཨ་ཙི་པོ་ཅིག་སེན་སི་ཊིབ་ཨི་ཤུ་ཨིན་མས་ཟེར། ཏེ་གཞུང་གི་ཕྱག་ལཱ་འབད་རུང་ཨ་ནི་སྦེ་མས་སྨོ། ད་ཨ་ཙི་ཕར་ཁག་ཆེ་ཏོག་ཏོ་ཨ་ནེམ་ཅིག་ལྷོད་དེ་ལོ་རྒྱུས་ཅིག་སླབ་པ་ཅིན་དེ་མ་སྤྲོ་ཟེར་དེ་བཟུམ་ལོ་རྒྱུས་མ་སླབ་སྨ་རེ་ཟེར། ཏེ་སེན་སི་ཊིབ་ཨི་ཤུ་ཨིན་ཟེར་ཕར་གནམ་མེད་ས་མེད་སྦེ། ཏེ་ཨ་ནི་བཟུམ་སྦེ་འགྱོ་འོང་ཟེར་མས། ཏེ་ལ་ལུ་གིས་ཨ་ནི་སྦེ་སླབ་འོང་ཟེར་མས། ཨ་ནི་བཟུམ་མ་འཁྲིཝ་དྲག་སྨ་རེ་ལགས། ཏེ་དེ་ལས་ཏེ་གཞུང་གི་སྲིད་བྱུས་དང་འགལ་ཡ་གོང་མའི་ཐུགས་ཁར་ཕོག་མར་འོག་མི་གི་སེམས་དཀྲུགས་སྦེ་འབད་འོང་ཟེརཝ་ད་ལུ་ད་ཨ་ནི་གཞན་གྱི་མཚང་ལ་ཕོག་པས་མི་རུང་ཟེར་བ་བྱུང་ན་ཟེར་མས་ཏེ། དེ་སྦེ་སླབ་མི་ཐོན་པ་ཅིན་དེ་ལས་ཏེ་ལོ་རྒྱུས་དྲང་པོ་མ་སོང་བས་ཟེར་བཅོས་མ་ཉིད་དུ་འགྱུར་ཡས་ཟེར་མས་པ། ཏེ་དེ་ག་ལས་དེ་ལས་ཏེ་ཝའི་དེ་སླབ་པ་ཅིན་ཕར་ཕོག་ནི་མས་ཟེར་ཏེ་མ་འཁྲི་བར་བཞག། ཨ་ནི་འབད་བ་ཅིན་ཨ་ནི་རོགས་ཀྱི་ཐུགས་ཁར་ཕོག་ནི་མས་ཟེར་བཞག་ད་པ་ཅིན་ཏེ་ལོ་རྒྱུས་དྲང་པོ་སྦེ་མི་འགྱོ་ཡས་གསུངས་མས། དེ་འབདཝ་ད་ཏེ་བཅོས་མ་ཨར་ཊི་ཕི་ཤལ་ཏེ་ཨ་ནཱ་ལུ་འགྱོ་ནི་མས། བཅོས་མ་ཉིད་དུ་འགྱུར་ཡས། ང་ཡི་རེ་བ་མི་རྫོགས་སྙམ་ནས་ཟེར། ཨའོ་ཏེ་དེ་དེ་སྦེ་མེན། ཏེ་ཁོ་རའི་གི་ལོ་རྒྱུས་འདི་ར་རང་ཚུལ་ལོ་རྒྱུས་བརྗོད་པ་གང་ཤར་གཏམ་གྱི་ཕྲེང་བ་ཟེར། རང་གི་ལོ་རྒྱུས་མཐོང་ཐོས་མྱོང་གསུམ་དུ་གྱུར་པའི་གི་སྐུ་ཚེ་འདི་ནང་ལུ་བྱུང་མྱོང་མྱོངམ། ཡང་ན་ལེགས་ཤོམ་བྱུང་བྱུངམ། ལེགས་ཤོམ་བྱུང་བྱུངམ་འབད་བ་ཅིན་ལེགས་ཤོམ་བྱུང་ཡི། ཟོག་པོ་འོང་པ་ཅིན་ཟོག་པོ་འོང་ཡི། ཚ་ཁ་ཚུད་པ་ཅིན་ཚུད་ཅི། མ་ཚུད་པ་ཅིན་མ་ཚུད་ཟེར་མི་འདི་ཨིནམ་ཨིནམ་དང་མེནམ་མེནམ་བྲི་དགོ་ཟེར་མི་འདི་ཁོ་རའི་གི་ཐུགས་ཀྱི་དགོངས་བཞེད་ཨ་ནི་མས། དེ་བྲི་དགོ་མི་འདི་ཁོ་རའི་གི་དོན་དག་མེན་མས་ལགས། ཁོ་ལུ་བལྟ་བའི་གི་རྗེས་འཇུག་གདུལ་བྱ་འདི་ཚུ་ལུ་ལམ་སྟོན་ལེགས་ཤོམ་ཅིག་གནང་དགོ་ཟེར། ད་ང་བཅས་ར་གིས་མགུ་བཏོན་ས་སྐྱབས་འཚོལ་འཚོལ་ར་ཁོ་ཨིན་ས། ཁོ་གིས་ར་གནམ་མེད་ས་མེད་གཡོ་སྒྱུ་གི་ཕྱག་ལཱ་ལོ་རྒྱུས་ཅིག་བྲི་རུང་དེ་ནང་ལུ་གནམ་མེད་ས་མེད་ཀྱི་ཚུལ་འཆོས་ཀྱི་མགུ་སྤུར་ཏེ་གིས་སྦེ་ཏེ་ཡར་སོང་འདྲཝ་ཅིག་འབད་བ་ཅིན་ཏེ་ལམ་སྟོན་ལེགས་ཤོམ་མེན་མས་པ་ཏེ་སྨོ་ལགས། དྲང་སྲོང་གི་ཁའུ་མེན་མས་པ་ཏེ། ཨ་ནི་འབདཝ་ད་ལུ་བཅོས་མ་ཉིད་དུ་འགྱུར་ཡས། ང་ཡི་རེ་བ་མི་རྫོགས་སྙམ་ནས་ཟེར། ཏེ་དེ་སྦེ་ཏེ་མི་བཏུབ་མནོ་སྟེ་གིས་སྦེ་དེ་ལས་ཏེ་ག་ཏེ་ཕོག་རུང་ཕོག། ཁ་ནང་ག་ཕོག་ལ་མ་བལྟ་ཟེར་མས། ཁ་ག་ཏེ་རིལ་རུང་རིལ། ལྷ་པ་ག་ཏེ་རིལ་རུང་རིལ། དེ་ཚུ་ལུ་མ་བལྟ་བར་ཐད་ཀར་མདའ་འཕེན་པ་བཞིན་དུ་ཟེར། ང་བཅས་ར་མདའ་འདི་རྐྱབ་ད་ལུ་ཁྲ་ཁྲ་ཚ་ཏིག་རྐྱབ་བཏང་དོ་བཟུམ་སྦེ་ཐེ་ཚོམ་མེད་པར་ཏེ་བྲིས་ཟེར་མས། ད་ཁོ་རའི་གི་རྣམ་ཐར་བྲི་ཚུལ་གྱི་ལོ་རྒྱུས་གསུངས་མི་མས། ཡར་ལས་མར་ད་གསུངས་གསུངས་ནུག་ཁོ་ལུ་གསུངས་ཚར་མི་གི་གང་ཤར་གཏམ་གྱི་ཕྲེང་བ་ནང་ཡོད་མི་གི་ལོ་རྒྱུས་འདི་ཚུ་ལུ་ལགས། བཅོས་མ་རྫུན་པ་གཡོ་སྒྱུ་ངན་ལྷད། དེ་ལས་ཕར་གྱི་སེམས་ཁར་ཕོག་འོང་ཟེར་བཟོ་བཟོ། ཚུར་གྱི་ཏེ་བློ་དང་མི་ལྡན་འོང་ཟེར་དེ་འབདཝ་ག་ནི་མེད་གསུངས་མས། གནས་ཚུལ་ག་ཨིན་མི་འདི་བྱུང་མི་འདི་བྱུང་ཡི། མ་བྱུང་མི་འདི་མ་བྱུང་། དྲག་མི་འདི་དྲག་པས། ཞན་མི་འདི་ཞན་མས། ལེགས་མི་འདི་ལེགས་པས། ངན་མི་འདི་ངན་མས། ཏེ་ཚུལ་དང་མཐུན་མི་འདི་ཚུལ་དང་མཐུན་པ་སྦེ་འབད་མི་འདི་ཚུ་ལུ་རྗེས་སུ་ཡི་རང་། ཨ་ནི་སྦེ་འབད་དགོ། ཨ་ནི་སྦེ་འབད་དེ་རྗེས་སུ་ཡི་རང་། ཚུལ་དང་མ་མཐུན་མི་འདི་ཚུ་ལུ་ཁྱེད་ཀྱིས་འཛོལཝ་མས། ཁྱེད་ཀྱིས་འདི་ཆོས་དང་མི་མཐུན་པས། འཇིག་རྟེན་དང་མི་མཐུན་པས། ལས་འབྲས་དང་མི་མཐུན་པས་ཟེར་མི་འདི་དེ་ནང་ལུ་མར་བྲིས་ཟེར་མས་སྨོ། ད་འཕེན་པ་བཞིན་དུ་བྲིས་པ་ལགས་སོ། ད་དེ་ལས་ནཱ་ལས་མར་ཁག་ཆེ་དྲགས་ཅིག་ལགས། ད་བར་ན་ཁོ་ལས་བྱུང་བྱུང་མི་གི་གཏམ་ཅིག་ཨིན་མས། དེ་ཡང་མཚམས་འདིར་སྔར་བྱུང་མ་མྱོང་བའི་གཏམ་གསར་ཞིག་སྨྲ་བར་བྱ་སྟེ་ཟེར་མས། ད་ཨ་ནཱ་ལས་སྐབས་འདིར་ད་ཧ་ལམ་ཁོ་རའི་གི་ལོ་རྒྱུས་དེ་ད་རྫོགས་པས་ལགས། ཁོ་རའི་གི་རྣམ་ཐར་ཆ་ཚང་ངོ་མ་འདི་རྫོགས་ཅི་ཟེར་ཞུ་ནི། ད་ཨ་ནཱ་ལས་ད་མཚམས་འདི་ནང་ལུ་ལོ་རྒྱུས་ག་ཅི་གསུང་དགོ་ཡོད་ཟེར་ཧེ་མ་ཏེ་མ་པ་ལས་བྱུང་མ་མྱོང་མི་གི་གཏམ་གསརཔ་ཅིག་ཏེ་ནཱ་ལས་མར་ཡོད་པས་གསུངས་མས། དེ་ག་དེ་སྦེ་སྨོ་ཟེར་བ་ཅིན་རང་ལུགས་གནམ་ལོ་འབད་བ་ཅིན་ལྕགས་གླང་མས་ལགས། ན་ཧིང་མས་སྨོ་ཤིག་ལགས། ཏེ་རང་ཟླ་འབད་བ་ཅིན་ཟླཝ་གཉིས་པའི་གི་ཚེས་24་མས། ན་ཧིང་། དེ་ལས་སྤྱི་ལོ་འབད་བ་ཅིན་2001་མས། ད་དེ་ལས་སྤྱི་ཟླ་འབད་བ་ཅིན་སྤྱི་ཟླ་བཞི་པའི་གི་ཚེས་6་ལུ་ལགས། ད་ཨ་ནི་གུ་གི་ཚེ་རང་ཉིད་ཀྱི་ལྗོངས་འདིར་ཟེར་ད་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཨ་ནི་གི་ཉིནམ་ཨ་ནི་གི་དུས་ཚོད་ཨ་ནི་གི་ཚེ་ནང་ལུ་ཏེ་ང་བཅས་རྒྱལ་ཁབ་འདི་ནང་ལུ་རབ་བྱུང་བཙུན་མའི་སྡེ་ལ་ཐུགས་རྗེ་དང་བཀའ་དྲིན་བླ་ན་མེད་པ་ཟེར་ང་བཅས་ར་ཧེ་མ་ཏེ་ད་ཨ་ནེམ་འདི་ཚུ་གནམ་མེད་ས་མེད་འགོ་འདྲེན་འཐབ་མི་མེད་ལགས། དང་ཕུ་ང་བཅས་རྒྱལ་ཁབ་ནང་ཏེ་ད་བཙུན་མའི་གི་སྡེ་ཟེར་མི་སླབ་པས་ལགས། ཨ་ནེམ་ཟེར་ག་ནི་ཏེ་མང་ཆེ་བ་ཅིག་ད་རེས་ནངས་པ་བཟུམ་སྦེ་སློབ་སྦྱོང་དང་དེ་ཚུ་ཡང་ག་ནི་འབད་ནི་མིན་ནུག། ཨ་ནེམ་མང་ཤོས་ཅིག་དང་ཕུ་ཡི་གུ་ར་ལྷག་མི་ཚུགས་ལགས། ཏེ་ད་ག་དེ་སྦེ་སྨོ་ཟེར་བ་ཅིན་དེ་ཚུ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ཏེ་ལོ་གཞོན་པའི་སྡོད་པའི་ནམ་དུས་ལུ་གཡུས་ཁར་ལཱ་འབད་སྡོད། དེ་ལས་ཧ་ལམ་ཅིག་ཏེ་ལོ་དེ་ཡར་འགྱོ་གཡུས་ཁར་ལཱ་མ་ལྕོགས་པའི་སྒང་ལས་དེ་ལས་ཏེ་གཡུས་ཁར་བུ་གཞི་དེ་ཚུ་གིས་ད་ཁྱོད་ཏེ་ཧེ་མ་ལོ་གཞོན་སྦེ་ཏེ་དཀའཝ་སྤྱད་པའི་གི་ནམ་དུས་ལུ་ཏེ་ང་བཅས་བུ་གཞི་གི་དོན་དག་ལུ་དཀའཝ་སྤྱད་ཅི། ད་ནཱ་ང་བཅས་ར་གིས་འབད་ད་པ་ད་ཁྱོད་ར་དགོན་པ་ཅིག་ནང་ལུ་འགྱོ་མ་ཎི་བགྱང་ཤིག་ཟེར། ཏེ་ད་མང་ཆེ་བ་ཅིག་ཕམ་དགོན་པ་སྐྱེཝ་མ་པ་རུང་བུ་གཞི་ཨ་ཙི་ཅིག་ཏེ་ལེགས་ཤོམ་ཡོད་ཆོས་སེམས་ཡོད་ཕ་མའི་གི་དྲིན་ལན་བཟུམ་ཅིག་སྦེ་ཏེ་རྒྱགས་སྐལ་འདི་ང་བཅས་ཀྱིས་རྐྱབ་ནི་སྨོ་ཟེར། ད་ཨ་ནི་སྦེ་སྐྱེ་སྒང་ལས་ཏེ་དགོན་པ་ལྷོད་པའི་སྒང་ལས་ཏེ་དེ་ནང་ལུ་ཏེ་ལ་ལུ་ཅིག་ཁར་དགོན་པ་ནང་བླམ་ཡོད། ལ་ལུ་ཅིག་ཁར་བླམ་མེད། ཏེ་ཨ་ནཱ་ལུ་རྒྱགས་སྐལ་འདི་ཚུ་མར་ལས་ཡར་རྐྱབ། ཏེ་ལ་ལུ་ཅིག་རང་གི་འཚོ་བ་བསོད་སྙོམས་ལུ་བརྟེན་ཏེ་སྡོད་མི་འདུག། ཨིན་རུང་ད་ཨ་ནི་ལྷོདཔ་ལས་ཨ་ནེམ་ཟེར་གོ་ལས་ཏེ་གོ་ལ་ཡང་ཨ་ནི་དམརཔོ་སྦེ་ང་བཅས་གོ་སྦེ་གྱོན་བོད་གོ་སྦེ། དེ་ལས་ཨ་ནེམ་ཅིག་གྱོན་དམརཔོ་སྦེ་གྱོན་འབདཝ་ལས་ཨ་ནི་ཚུ་ལུ་ཨ་ནེམ་ཟེར། ཏེ་དང་ཕུ་ནཱ་རོགས་ཤར་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་སྒོམ་ཆེན་ཟེརཝ་ད་ལུ་སྒོམ་སྡེ་ཟེརཝ་ད་ལུ་གྲྭ་ས་གི་སྡེ་བཟུམ་སྦེ་ར་ཨིན་མས་པ་སྨོ། དེ་ནང་ལུ་སློབ་སྦྱོང་འབད་དེ་སྦེ། ཏེ་ང་བཅས་ནཱ་ནུབ་ཕྱོགས་ཀྱི་ཁ་ཐུག་ལུ་སྒོམ་ཆེན་ཟེར་གོ་ལས་མང་ཤོས་ཅིག་ཡོན་ཏན་གནམ་མེད་ས་མེད་མིན་ནུག་ལགས། ཨ་ནི་བཟུམ་སྦེ་ཏེ་ཕམ་རྒན་ཤོས་འདི་ཚུ་དེ་ལས་ཏེ་གོ་ལ་སོགས་ཏེ་དགོན་པ་ལུ་མ་ཎི་བགྱང་སྡོད་པ་ལུ་སྒོམ་ཆེན་ཟེར་ཨ་ནི་སྦེ་འགྱོཝ་མས་པ་ལགས། ཏེ་ཨ་ནི་བར་སྐབས་ཅིག་ལས་རུང་ད་དུས་རབས་ཀྱི་འགྱུར་བ་དང་བསྟུན་འབདཝ་ལས་ཏེ་ང་བཅས་ཧེ་མ་ནཱ་ང་བཅས་ཀྱི་ནུབ་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ཏེ་བཙུན་མའི་གི་སྡེ་ལ་བྱ་ཁྱུང་དཀར་མོ་ཆོས་རྗེ་ངག་དབང་པད་དཀར་གྱི་ཏེ་གདན་ས་མས་སྨོ་ལགས། དེ་ལས་ཕར་སྤ་རོ་འབད་བ་ཅིན་ཀི་ལ་དགོན་པ། ད་ཨ་ནི་གཉིས་མ་གཏོགས་མིན་ནུག་ལགས། ཏེ་དེ་ནང་ལུ་ཡང་ཏེ་ཧེ་མ་རུང་སློབ་སྦྱོང་ཟེར་གནམ་མེད་ས་མེད་འབད་ནི་མིན་ནུག་པ། ཏེ་ཡོན་ཏན་ཡོད་མི་རེ་གཉིས་གིས་མིན་ནུག། ད་ཨ་ནི་སྦེ་ཨ་ནེམ་ཟེར་རུང་དེ་སྒང་ཨ་ནེམ་གི་གོ་ལ་འདི་སྐབས་ཅིག་ལས་ང་བཅས་ར་འགྱུར་བ་བཏང་བཏངམ་ཨིན། ཧེ་མ་ཨ་ནེམ་ཟེརཝ་ད་ལུ་གོ་ལ་ཆ་མཉམ་ར་གོ་གྱོན་ཏེ་གོ་དམརཔོ་སྦེ་ད་ཨ་ནི་སྦེ་གྱོན། ཏེ་མགུ་ཏོ་གི་སྐྱ་ཡང་ཏེ་གནམ་མེད་ས་མེད་ད་རེས་བཟུམ་སྦེ་བཞུགས་ནི་མེད། དེ་འབདཝ་ད་སྐྱ་རིངམོ་སྦེ་བཞག་ནི་མེད་པས། ཏེ་ད་ཧ་ལམ་ཐུང་སུ་ཅིག་སྦེ་ཏོག་སྦེ་ཨ་ནི་སྦེ་ཏེ་དང་ཕུ་ཨ་ནི་སྦེ་འདུག་ལགས། ཏེ་ང་བཅས་ཀྱི་ཕམ་ཨ་ནེམ་ཧེ་མ་ཡང་རྡོ་མཆོད་རྟེན་དགོན་པ་ཡོད་པ་ལགས། ཨ་ནེམ་ལེ་ཤ་ཡོད། སྒོམ་ཆེན་ལེ་ཤ་ཡོད། ད་ཨ་ནི་ང་བཅས་ཀྱི་ཨ་ནེ་ཅིག་ཡོད་ཡར་ལུ། ད་ཨ་ནི་རུང་མོ་ལོ་ཆུང་ཀུ་ཅིག་ཁ་ལས་མོ་ཡང་ཡི་གུ་ལྷག་ཚུགསཔ་ཅིག་ར་ཨིན། གནམ་མེད་ས་མེད་ཀྱི་ཡོན་ཏན་སྦོམ་ག་ནི་མེད། ཨིན་རུང་ཏེ་མ་ཎི་དུང་སྒྲུབ་ཚར་གཉིས་གཉིས་རེ་བཏོན། དུང་སོ་ཚར་གཉིས་གཉིས་རྒྱག་སྟེ་གི་སྦེ་ཏེ་མི་ཚེ་གཅིག་ཆོག་པས་ཨ་ནི་སྦེ། ཏེ་ད་དེ་སྒང་ཁོང་ང་བཅས་ཀྱི་ཨ་ནི་ཨང་རྒས་ཨ་ནེམ་འདི་རུང་གོ་ལ་ཨ་ནི་སྦེ་ར་མས། གོ་དམརཔོ་སྦེ་གྱོན་སྦེ་སྦེ། ད་ཨ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཏེ་ཧེ་མ་ང་བཅས་འབྲུག་རྒྱལ་ཁབ་ནང་ཅིག་འབདཝ་ད་ལུ་ཏེ་གནས་སྐབས་ཅིག་ལས་ད་ང་བཅས་ར་ཏེ་ད་རབ་བྱུང་བཙུན་མའི་གི་སྡེ་ཟེར་ཨིན་མས། ཏེ་རབ་བྱུང་བཙུན་མའི་གི་སྡེ་ལུ་ཐུགས་རྗེ་དང་བཀའ་དྲིན་བླ་ན་མེད་པ་ཟེར་གནམ་མེད་ས་མེད་ཀྱི་ད་རྒྱབ་སྐྱོར་མཛད་གནང་མི་ལགས། དཔལ་མི་དབང་ཆོས་རྒྱལ་ལྔ་པ་ད་ང་བཅས་ར་ད་རེས་མི་དབང་ཏེ་ཆོས་རྒྱལ་ལྔ་པ་འཇིགས་མེད་གེ་སར་གྱི་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གི་ཡུམ་ཏེ་ད་ཨ་ཞེ་ཚེ་རིང་དབྱངས་སྒྲོན་དབང་ཕྱུག། རྒྱལ་ཡུམ་ལགས། རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་གིས་ད་ཨ་ནེམ་ལུ་རྒྱབ་སྐྱོར་མཛད། གནམ་མེད་ས་མེད་ད་ཀི་ལ་ད་ལྷག་པར་དུ་ཕར་གསང་ཆེན་རྡོ་རྗེ་ལྷུན་གྲུབ་ཀྱི་ཏེ་རུང་ཡབ་ཞིང་གཤེགས་ཀྱིས་བཙུགས་བཞག་མི་གི་སྨོ་ལགས། ཏེ་དེ་ནང་ལུ་ཏེ་ད་ནང་ཕྱི་གི་གཙུག་ལག་ཁང་ནང་གི་སྐུ་གསུང་ཐུགས་ཀྱི་རྟེན་དེ་ནང་ལུ་ཏེ་ཨ་ནི་སློབ་སྦྱོང་འབད་མི་ཚུ་ད་གནམ་མེད་ས་མེད་ཀྱི་ཏེ་ཕི་ནང་གི་སློབ་དཔོན་འདི་ཚུ་ཡང་རུང་གཅིག་བ་གཅིག་མཁསཔ་ཙང་ཙང་བཀལ། ཏེ་འབད་ནི་འདི་གིས་ཕི་ནང་གི་ཏེ་བཙུན་མ་འདི་ཚུ་ད་གནམ་མེད་ས་མེད་ང་ཡི་ལགས་ག་ཅི་འབད་ཟེར་ཅི་རུང་ད་ངལ་རངས་ཏོག་ཏོ། ཏེ་ཕར་དཔེ་ཆ་བཤད་དགོ་རུང་རྩོད་པ་རྐྱབ་དགོ་རུང་རྩོམ་འབྲི་དགོ་རུང་ཏེ་ང་བཅས་ཀྱི་བཤད་གྲྭ་ལས་མ་ལྷག་པ་ཅིག་མི་ཤེས་པས་ཟེར་ཞུ་ནི། ད་ཨ་ནི་བཟུམ་སྦེ་བྱུང་མི་འདི་ཚུ་ད་ཁོང་གི་ཏེ་རྒྱབ་སྐྱོར་དང་གཟིགས་པ་ལས་བརྟེན་ཏེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་ཏེ་ད་འབྲུག་རྒྱལ་ལྔ་པ་གི་ཡུམ་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་ཏེ་ད་ཕར་བྱོན། ཏེ་རྣམ་གྲོལ་གླིང་ཏེ་སྐུ་མདུན་རྣམ་གྲོལ་གླིང་ལ་ཁ་སྦེ་ཕར་བྱོན་ནུག་ཟེར་མས་ལགས། ཨ་ཚུ་ལུ་ཏེ་ཆེད་གཉེར་གྱི་ཞབས་སོར་འཁོད་ཟེར་ཕར་ལ་ཁ་སྦེ་སྐྱབས་རྗེ་དང་ཏེ་མཇལ་བར་བྱོན་ནུག་མས། ད་བྱོན་དགོ་མི་དོན་དག་འདི་ག་དེ་སྨོ་ཟེར་བ་ཅིན་ཕར་སྐྱབས་རྗེ་གི་སྐུ་མདུན་བྱོན་དགོ་མི་འདི་དེ་དུས་ཆོས་རྒྱལ་ཡུམ་སྲས་དགོངས་པ་གཅིག་གྱུར་ལྟ་བུའི་ཟེར་ཁོང་ར་ཡབ་ཡུམ་གཉིས་ཡུམ་སྲས་གཉིས་ལགས། མི་དབང་འབྲུག་རྒྱལ་ལྔ་པ་དང་ཏེ་ཡུམ་མོ་ར་གསུང་གྲོས་གནང་སྟེ་གི་སྦེ་ཁོང་ར་གཉིས་ད་ཐུགས་ཀྱི་དགོངས་པ་གཅིག་མཐུན་གྱི་ཐོག་ལས་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན་ནཱ་ལས་མར་མི་དབང་འབྲུག་རྒྱལ་ལྔ་པ་གིས་ཏེ་ཕར་ལུ་ད་ཨ་ནི་སྦེ་ཞུ་ཟེར་སྐྱབས་རྗེ་ལུ་སྨོ་ཤིག་ལགས། ཏེ་ཡུམ་མོ་རའི་གི་ཐུགས་ཀྱི་འདོད་པ་ཨ་ནི་སྦེ་ཐུགས་ཀྱི་དགོངས་བཞེད་ད་ཨ་ནི་འདི་ཚུ་གཅིག་ཁར་བསྡོམས་ཏེ་འབདཝ་ད་ལུ་ཏེ་ད་ཁྱེད་ནི་རང་རེའི་སྨན་ལྗོངས་འབྲུག་ཡུལ་འདི་ནི་ཟེར། ད་ང་བཅས་ཀྱི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་རང་བཙན་གཙང་མ་ཅིག་ཨིན་མས་ཟེར། ད་ཏེ་ཕྱི་ག་གིས་བལྟ་རུང་ཡང་ད་ཐ་ན་བཞིན་དུ་ལུ་ཏེ་ང་བཅས་ར་སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་པ་ཏེ་རྒྱལ་བ་སྐུ་ཕྲེང་14་པ་གོང་ས་ཏཱ་ལའི་བླ་མ་གིས་ཏེ་ད་དེང་སང་མིང་དོན་མཚུངས་པའི་གི་ཏེ་ད་ང་བཅས་ཀྱི་སངས་རྒྱས་ཀྱི་ཆོས་གསང་སྔགས་རྡོ་རྗེ་ཐེག་པ་དང་བཅས་པ་ཆ་ཚང་ཅིག་ཡོད་པའི་གི་རྒྱལ་ཁབ་རང་དབང་རང་བཙན་གཙང་མ་རེ་དཔེ་བཞག་པ་ཅིན་འབྲུག་རྒྱལ་ཁབ་བཟུམ་ཅིག་ལུ་སླབ་ཨིན་ཟེར་གསུངས་མས་པ་ཏེ། ཨིན་མས། ད་ཨ་ནི་འབདཝ་ད་ལུ་ཏེ་ཨིན་པས་ཟེར། ད་ཨ་ནི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་ད་ཕྱི་རོལ་གྱི་ལྟ་རུང་ཆོས་ལྡན་ནང་རང་གི་ལྟ་རུང་ཆོས་ལྡན་ཟེར་མི་འདི་མས། ཏེ་ད་སླབ་ཐངས་འདི་ཨ་ནི་སྦེ་ཨིན་མས་སྨོ་ལགས། ད་ཁྲིད་དེ་སྐབས་སུ་ལཱ་འབད་ཐངས་ལས་བལྟ་བ་ཅིན་འདི་ཝའི་ཆོས་ལྡན་གྱི་རྒྱལ་ཁབ་ཟེར་མི་འདི་ཡོད་ཅི་ཧ་ལམ་ཕྱི་ཁ་ལས་ཨ་ནི་སྦེ་ཏེ་ད་མིང་ཙམ་ཅིག་སྦེ་བཏགས་བཞག་མེན་ན་ཟེར། ཏེ་ང་བཅས་ར་རྒྱལ་ཁབ་ག་ཏེ་གུ་ཏེ་ལས་ཕར་འགྱོཝ་ད་ཡོད་པ་ལགས། མིང་ཙམ་ཅིག་སྦེ་ཐའི་གི་རེསི་ཊོ་རེནཊ་ཨིན་ཟེར། ཅའི་ནིསི་གི་རེསི་ཊོ་རེནཊ་ཨིན་ཟེར། ཨིན་ཌི་ཡན་གྱི་རེསི་ཊོ་རེནཊ་ཨིན་ཟེར། འགྱོ་ནང་ཁོག་ནང་བལྟ་འགྱོ་བ་ཅིན་ཏེ་ཨིན་ཌི་ཡན་གྱི་ཆ་ཚང་ཅིག་མི་ཐོབ་ལགས། ཨིན་ཌི་ཡན་གྱི་རེསི་ཊོ་རེནཊ་ནང་ལས། ཅའི་ནིསི་རེསི་ཊོ་རེནཊ་ཨིན་མས་ཟེར་དེ་ནང་རྒྱ་མི་གི་བཞེས་སྒོ་ཅིག་ཟ་དགོ་མནོ་འགྱོ་བ་ཅིན་དེ་ནང་ཆ་ཚང་ཅིག་མ་ཐོབ་མི་འདུག་པ། ད་ང་ཚུ་ཕྱི་ཁ་ལས་ཀྱི་མིང་ཙམ་ཅིག་བཞག་སྟེ་གི་སྦེ་མི་ཚུ་བཀུག་ནི་གི་དོན་དག་ལས་སྦེ་ཏེ་བཟོ་བཞག། ད་ཁྲིད་སྐབས་སུ་ལཱ་འབད་ཐངས་བྱ་ཐངས་ལུ་བལྟཝ་ད་ཝའི་ཏེ་ད་ཆོས་ལྡན་གྱི་རྒྱལ་ཁབ་གཙང་མ་ཟེར་སླབ་ཨིན་མས་ཟེར། ཏེ་ནཱ་ནང་ཁོག་ནང་འབད་ཚད་ཅིག་འདི་ཆ་མཉམ་ར་ངན་ལྷད་གཡོ་སྒྱུ་ཨིན་མས། ཏེ་ཆ་མཉམ་གྱིས་གང་འབདཝ་ད་ལུ་ཆོས་ལྡན་གྱི་རྒྱལ་ཁབ་ཟེར་མི་འདི་ག་ཅི་ཟེར་མི་འདི་ལུ་སླབ་ཨིན་ན་ཟེར་དོགས་པ་ཆགས་དགོ་པས་འོང་མས་པ། ཏེ་ད་ཨ་ནི་འབདཝ་ད་ལུ་ཏེ་ཁོང་ཡང་ད་རུང་མི་དབང་མངའ་བདག་རྒྱལ་པོ་དང་ཏེ་ཡུམ་ཏེ་ཁོང་ར་གཉིས་ཐུགས་རྗེ་གཅིག་མཐུན་གྱི་ཐོག་ལས་ཏེ་ལྷག་པར་དུ་ཏེ་ད་རེས་ནངས་པ་ཡོད་ན་མེད་ན་ད་ཆོས་ཀྱི་ཐོག་ལས་ཕུ་གཏུགས་ས་འདི་ཏེ་ཁྲི་རབས་ རྗེ་མཁན་ལུ་ཐུགཔ་ཨིན་པས། ཏེ་རྗེ་མཁན་རིན་པོ་ཆེ་གི་ཞབས་ས་ལུ་ཏེ་བཅར་སྦེ་སྦེ་ཏེ་ང་བཅས་ཀྱི་རྒྱལ་ཁབ་འདི་ཆོས་ལྡན་རྒྱལ་ཁབ་རང་བཙན་གཙང་མ་ཅིག་ཨིན་ཟེར། གང་ནས་བསམ་ཀྱང་ཟེར་ད་ག་ཅི་ལས་འབད་རུང་རྟགས་དང་རྟེན་འབྲེལ་ཕུན་སུམ་ཚོགས་པས་བོད་མི་རྣམས་བསྙེན་རྫོགས་ཀྱི་སྡོམ་པ་ཞུ་ཚུལ་སྔར་རྒྱ་གར་དུ་ཡོད་ཀྱང་བར་སྐབས་དུ་བོད་དུ་མི་འདུག་ཟེར་མས་པ་ཏེ། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ནཱ་ཧེ་མ་བཟུམ་ཅིག་དབང་དུ་བཏང་བ་ཅིན་ཨ་ནི་མི་གི་སྡེ་ཟེར་སླབ་དེ་ནང་ལུ་ཏེ་སྡོམ་པ་ལོ་ཟེར་ག་ཅི་ལོ་ཟེར་སྒྲུབ་ནི་མིན་ནུག་ལགས། ཐ་ན་གཞན་འདི་ལུ་གྲྭ་ཚང་ནང་ལུ་ཡང་ཏེ་དང་ཕུ་ཏེ་ལོ་གཅིག་ནང་ལུ་ད་སྤུངས་ཐིམ་གྲྭ་ཚང་ལྟེ་བ་ལུ་སྤུ་ན་ཁ་ལུ་ཏེ་སྡོམ་པ་ཚར་གཅིག་འབད་མི་ཅིག་ཏེ་གནངམ་མས་དགེ་སློང་གི་སྡོམ་པ་ལགས། ཏེ་གཞན་སྡོམ་པ་སྒྲུབ་ནི་གི་ལོ་རྒྱུས་གནམ་མེད་ས་མེད་ཅིག་མིན་ནུག་པ། ཏེ་ལ་ལུ་ཅིག་དགེ་སློང་ནང་འཛུལ་མི་ཚེ་གཅིག་སྡོད་རུང་སྡོམ་པ་མ་ཞུ་བར་སྡོད་མི་རྒྱ་ཚད་འདུག་ལགས། སྡོམ་པ་ཟེར་མི་འདི་ར་ག་ཨིན་ན་མ་ཤེས་པར། ལ་ལུ་ཅིག་དགེ་ཕྲུག་ཨིན་ཟེར་ད་སྡོམ་པ་ཉམས་ཟེར་ཟེར་སླབ་སྨོ། ག་ཏེ་ཞུ་ཞུཝ་མེད་པའི་གི་སྡོམ་པ་ཉམས་སྦེ་རྩིས་ཏེ་གིས་ཨ་ནི་སྦེ་འགྱོཝ་མས་པ་ལགས། ཏེ་དེ་ཚུ་གི་གནམ་མེད་ས་མེད་རྣམ་གཞག་མེད་པར་སྡོད་ནུག་པ། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་བོད་མི་གི་བསྙེན་རྫོགས་ཀྱི་སྡོམ་པ་ཞུ་སྲོལ་སྔར་རྒྱ་གར་དུ་ཡོད་ཀྱང་བར་སྐབས་དུ་བོད་དུ་མི་འདུག། ཏེ་ད་ང་བཅས་ནཱ་གི་ཆོས་འདི་ཏེ་ག་ལས་བཀོ་རུང་བཀོ་གུ་ལས་བཀོ་རུང་བཀོ་ཡར་ལས་མར་བོད་ལས་མར་ར་དར་དརཝ་ཨིན་ལགས། ཡར་གུ་ལས་མར་སྐྱབས་རྗེ་གིས་གསུངས་ཏེ་སྨོ་ལགས། ཆོས་ཀྱི་ཁ་ཐུག་ལས་ལོ་རྒྱུས་བཤད་པའི་གི་སྐབས་དུ་ལུ་སྲིད་དང་འབྲེལ་བ་མེད་ཟེར་སྲིད་ཀྱི་ཚ་གྱང་མ་ལང་ཟེར། ཁོང་གཉིས་ལམ་ཁ་སོ་སོ་ཨིན་མས་པ་ལགས། ཏེ་ལ་ལུ་ཅིག་གིས་ཆོས་ཀྱི་ལོ་རྒྱུས་འདི་བཤད་འོངམ་ད་ཝའི་ད་ལྟོ་ར་སྲིད་དང་མི་འགལ་ག་ཟེར། ཏེ་ཆོས་དང་སྲིད་མ་པ་ལས་ར་ཏེ་ཐ་དད་འབད་ནི་འདི་གིས་རོགས་ང་བཅས་ཀྱི་མི་དབང་འབྲུག་རྒྱལ་བཞི་པ་གིས་ཨ་ནི་ལུ་ཐུགས་བཞེད་གནང་སྟེ་གིས་རྩ་ཁྲིམས་ཆེན་མོའི་ནང་ལུ་ཆོས་དང་སྲིད་འདི་ཐ་དད་སྦེ་བཞག་དགོ་ཟེར། ཆོས་ཟེར་མི་འདི་གོང་དུ་བཀུར་ཡུལ་ཨིན་ཟེར། སྲིད་ཟེར་མི་ནང་ལྷོད་པའི་སྒང་ལས་ཏེ་ང་བཅས་ར་འབད་དགོཔ་ལེ་ཤ་ཐོན་ལགས། རང་གི་རྒྱལ་ཁབ་ཀྱི་གནས་སྟངས་ལུ་བལྟ་རོགས་ཕྱིའི་རྒྱལ་ཁབ་ཀྱི་སྲིད་བྱུས་དང་བསྟུན་འབད་དགོཔ་འབདཝ་ད་ལུ་ཏེ་ཆ་མཉམ་ར་ཆོས་དང་འཁྲིལ་ཏེ་སྡོད་པ་ཅིན་ཨིན་མས་མི་བཏུབ་པས་ཟེར་ཆ་མཉམ་ར་སྤང་དགོ་མི་འདི་ཚུ་སྤང་ཨ་ནི་སྦེ་སྡོད་ད་པ་ཅིན་ཏེ་རྒྱལ་ཁབ་དང་འདི་འབདཝ་མི་བདེ་མས་ལགས། ཏེ་ཐད་རི་བ་རི་ཨིན་ཟེར། ཧེ་མ་བོད་ཀྱི་རྒྱལ་ཁབ་འདི་ཨ་ནི་སྦེ་ཤོར་ཤོརཝ་མས་པ། ཏེ་ཅིག་མནོ་བསམ་ཅིག་ལས་བཏང་པ་ཅིན། ད་ཆོས་ཨིན་ན་ཟེར་བ་ཅིན་སྲིད་བཟུམ་སྦེ། སྲིད་ཨིན་ན་ཟེར་བ་ཅིན་ཆོས་བཟུམ་སྦེ། ཆོས་དང་སྲིད་འདི་དེ་ལས་མཛའ་བོ་ཚུགས་ཐོག་གི་དེ་གིས་བཞག་པའི་སྒང་ལས། ད་ཨ་ནི་འབདཝ་ལས་དེ་ལས་སྲིད་འདི་གིས་ཡར་ཆོས་མེདཔ་བཏང་ཆོས་གཙང་མ་འགྱོ་མ་བཏུབ། ཆོས་འདི་གིས་མར་སྲིད་མེདཔ་བཏང་རྒྱལ་ཁབ་སྒྲིང་སྒྲིང་སྦེ་བཟོ་སྦེ་སྦེ་ཏེ་འགྱོ་འགྱོཝ་མས་པ། ད་ཨ་ནི་འདི་ཚུ་གི་མྱོང་ཚོར་ལུ་བརྟེནམ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཆོས་དང་སྲིད་འདི་འབྲེལ་བ་མེད་པར་བཞག་མི་འདི་ལུ་ད་རེས་ནངས་པ་ང་བཅས་ར་གིས་བལྟཝ་ད་ཤེས་པས་ལགས། ག་ཅི་ལོ་ཚོགས་རྒྱན་གྱི་བྱིའུ་འདི་ཚུ་འཐབ། པར་ཊི་གི་བྱིའུ་འདི་ཚུ་འཐབ་འབདཝ་ད་ང་བཅས་ར་བླམ་ཆོསཔ་འདི་ཚུ་གཙང་མ་གཙང་རྐྱབ་སྦེ་རང་གི་ཆོས་འདི་ར་འབད། ཝའི་ཨ་ནི་དེ་སྦེ་མ་འབད་བ་ཅིན་དེ་ལས་པར་ཊི་ཡང་ཨ་ནི་སྦེ་འདུག་ལགས། ཨ་ནི་རྙིང་མ་གི་པར་ཊི་མས། ཨ་ནི་བཀའ་བརྒྱུད་པའི་པར་ཊི་མས། ཨ་ནི་ས་སྐྱ་པའི་པར་ཊི་མས་ཟེར་ཐོན་ནི་ཉེན་ཁ་ཡོད་ལགས། ཨ་ནི་བཟུམ་མའི་གི་ལོ་རྒྱུས་ག་ནི་ཉན་མི་དགོ་པར་ང་བཅས་ད་རེས་ནངས་པ་ད་གཙང་ཏོག་ཏོ་སྦེ་རོགས་སྲིད་ཀྱི་འདི་ཁོང་ར་སྲིད་ཚོགས་རྒྱན་བཙུགས་རུང་བཙུགས་ག་ཅི་འབད་རུང་འབད་ཧིང་སངས་ས་སྦེ་ང་བཅས་ར་ཆོས་འབད་མི་འདི་ཚུ་ལུ་གོ་སྐབས་ལགས། ཨ་ནི་བ་ལྷག་པའི་གི་གསོལ་རས་སྦོམ་ཅིག་ཆོས་འབད་མི་ཚུ་ལུ་ཏེ་མིན་ནུག་ཟེར་མནོཝ་མས་ལགས། དེ་མེན་པ་ཅིན་ཆོས་འབད་མི་གི་གྲལ་ལུ་བརྒྱ་ཆ་ལས་ཏེ་ཆོས་པ་ཡང་ད་འདི་དང་ཕུ་ལས་ར་ལགས། བརྒྱ་ཆ་ལས་ལྔ་དྲུག་དེ་ཅིག་གིས་མི་ཐོན་མས་ལགས། ཏེ་བརྒྱ་ཆ་90འབད་རུང་བརྒྱ་ཆ་95དེ་ཅིག་འདི་ཆོས་མེན་སྲིད་མེན་སྦེ་འོང་ནི་འདི་ཏེ་རང་བཞིན་ཨིན་པས། ད་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་ཆོས་དང་སྲིད་འདི་ལ་འགྱོ་སྲིད་འགྱོ་དགོ་ལས་ཆོས་འདི་གིས་སྲིད་མེདཔ་བཏང་མི། སྲིད་ནང་གི་འབད་སྟངས་བཅའ་སྟངས་ཨ་ནི་འབད་དགོ་ཨ་ནི་ཁྲིམས་ཨ་ནི་སྦེ་བཀལ་དགོ་ཨ་ནི་བཅའ་དགོ་ཟེར་བ་ཅིན་ཆོས་ནང་ལས་མི་བཏུབ་ཟེར། སྙིང་རྗེ་ཨིན་ལོ་ག་ཅི་ཨིན་ལོ་བྱམས་པ་ཨིན་ལོ་ཟེར་སྡོད། ད་དེ་ལས་ད་ཡར་ཆོས་ནང་ལུ་ཆོས་གཙང་མ་སྦེ་འབད་དེ་འགྱོ་བ་ཅིན་མར་སྲིད་བྱུས་ཀྱི་འདི་ཡར་བཙུགས་པའི་སྒང་ལས་རྗེ་བཙུན་ཆོས་རྒྱལ་དང་འབྲེལ་བའི་སྒང་ལས་ཏེ་ཁོང་གཉིས་ཀྱིས་གཅིག་གཅིག་མེདཔ་བཏངམ་མས་པ་ཏེ། ཨིན་མས། ད་ཨ་ནི་ང་བཅས་འཇིག་རྟེན་མི་ནག་པའི་གི་ནང་ལས་སྡོང་ཧེང་དང་ཤ་མོ་ཟེར་སྤང་དང་མེ་ཏོག་ཟེར་ད་ཨ་ནི་སྦེ་འགྱོ་ནི་ཡོད། ཏེ་སྡོང་ཧེང་དང་ཤ་མོ་སྦེ་འགྱོ་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་སྡོད་ནུག་པ་ལགས། ད་ཨ་ནི་སྡོད་བཞིན་དུ་ཨ་ནི་མཁྱེན་ཏེ་གིས་སྦེ་མི་དབང་འབྲུག་རྒྱལ་བཞི་པ་དུས་གསུམ་མཁྱེན་པ་ཨིན་མས་ཟེར་མནོཝ་མས་ལགས། གནམ་མེད་ས་མེད་ཀྱི་མཁྱེན་པ་གཏིང་ཟབ་དྲགས་ལགས། ཕྱག་ལཱ་ཨ་ནི་ཕུད་རྡོག་ཅིག་འདི་གིས་ར་གནམ་མེད་ས་མེད་ཀྱི་རྗེས་སུ་ཡི་རང་མས་ཟེར་ཞུ་ནི། ད་རེས་ནངས་པ་གི་གནས་སྟངས་ནང་ལུ་བལྟཝ་ད་ལུ་ལགས། ཨ་ནི་བཟུམ་ཅིག་ཧེ་མ་ཏེ་རྩ་ཁྲིམས་ཆེན་པོ་འདི་བཟོ་བའི་སྐབས་ལུ་2005དང་6ལ་ཕར་ཨིན་མས་སྨོ་ཤིག་ལགས། 2012 ཅིག་ལས་འགོ་བཙུགས་ད་ནུག། དེ་སོ་སོ་སྦེ་རྩ་ཁྲིམས་འདི་གཙང་མ་གཙང་རྐྱབ་སྦེ་མ་བཟོ་འདྲཝ་ཅིག་སྦེ་སླ་བསྲེ་བཞག་དཔ་འདྲཝ་ཅིག་འབད་བ་ཅིན་2008-9ནང་ལས་འགོ་བཙུགས་མི་འདི་གིས་ད་འདི་ད་ང་བཅས་ར་ཆོས་ལུགས་ཀྱི་བར་ན་ཁོ་དམག་ཡང་རྐྱབ་དོ་འོང་ལགས། ད་ཨ་ནི་སྦེ་འོང་ཟེར་ཞུ་ནི། ད་དེ་ལོ་རྒྱུས་སོགས་གཞན་ཁ་ཅིག་ལས་ཕར་འཛུལ་སྲིད། ད་གང་ལྟར་ཡང་ཏེ་ད་རྒྱ་གར་ནང་ལུ་འདི་རུང་དགེ་སློང་མའི་སྡེ་གནམ་མེད་ས་མེད་དར་ཞིང་རྒྱས། བདག་ཅག་གི་སྟོན་པ་ཞལ་བཞུགས་པའི་སྐབས་ལུ་དགེ་སློང་མ་དགྲ་བཅོམ་ཐོབ་མི་ལེ་ཤ་ཡོད་ལགས། ད་ཨ་ནི་འབདཝ་ད་ལུ་བསྙེན་རྫོགས་ཀྱི་སྡོམ་པ་ཏེ་ཞུ་ཚུལ་འདི་ཧེ་མ་རྒྱ་གར་ནང་ལུ་འདུག་ལགས། ཡོད་ཀྱང་བར་སྐབས་བོད་དུ་ཡར་བོད་ལུ་མ་དར་བས་ཏེ་མར་ལས་ཡར། ཏེ་མར་ལས་ཡར་བོད་ལུ་བྱོན་མི་འདི་ཚུ་ཧེ་མ་ར་མཁན་ཆེན་ཞི་བ་འཚོ། བོད་ལུ་སྡོམ་རྒྱུན་ཐོག་མ་བཙུགས་མི་མཁན་ཆེན་ཞི་བ་འཚོ་ཨིན་སྨོ་ལགས། ད་ཨ་ནཱ་ལས་མར་འབད་ཞིནམ་ལས་ཏེ་ང་བཅས་ར་ཏེ་དེ་ལས་བོད་ལུ་སྡོམ་རྒྱུན་རིམ་པ་བཞིན་དུ་ད་རེས་ནངས་པ་འབད་བ་ཅིན་སྟོད་འདུལ་དང་སྨད་འདུལ་ཟེར། དེ་ར་ཅོག་ར་འཐདཔ་སྦེ་པཎ་ཆེན་ནས་བརྒྱུད་པའི་གི་པཎ་ཆེན་གྱི་ཁ་ཆེ་པཎ་ཆེན་གྱི་སྡོམ་རྒྱུན་ཨིན་ཟེར། ད་ཨ་ནི་འདི་ཚུ་དར་ཏེ་གི་འདུག་པ་ལགས། དེང་སང་གཞན་རྒྱལ་ཁབ་གཞན་ལ་གཞན་ལ་ལར་ཟེར་མས། ད་དེང་སང་རྒྱལ་ཁབ་ལ་ལར་ཡོད་པ་བཞིན་རང་ལྗོངས་འདིར་ཡང་འཛུགས་ཐབས་བྱུང་ན་ལེགས་པས། དེའི་ལས་འགན་ཁོ་ཡིས་དང་ལེན་བྱེད་དགོས་པའི་བཀའ་རྒྱ་ཞིག་ཕེབས་པས། དེ་ནི་ཤིན་ཏུ་ཐེག་པ་དཀའ་བའི་རི་རྒྱལ་ལྷུན་པོ་དང་འདྲ་བའི་ཁུར་པོ་ཞིག་ཏུ་མཐོང་ཟེར་མས། ད་ཨ་ནི་ཏེ་ནཱ་ལས་མི་དབང་འབྲུག་རྒྱལ་ལྔ་པ་གིས་ཏེ་བཀའ་གནང་སྟེ་རྒྱལ་ཡུམ་ཏེ་ད་མོ་ར་གིས་ཏེ་མི་སེར་གྱི་སྐྱབས་རྗེ་གི་སྐུ་མདུན་ལུ་བཅར་ཏེ་ད་ང་བཅས་ནཱ་བཙུན་མའི་གི་སྡེ་འདི་ཚུ་ལུ་ཏེ་དགེ་སློང་གི་སྡོམ་པ་མིན་ནུག་ཟེར། དགེ་སློང་མ་ཡི་སྡོམ་པ་ལགས། ད་ཨ་ནི་ཅིག་ཨིན་ཅི་མིན་ཅི་ད་རུང་རྒྱལ་ཁབ་གཞན་ཁར་རྒྱ་ནག་ལོ་ཇ་པཱན་ལོ་ཐ་ན་ཏཱའི་ཝན་ལོ་ཡང་དགེ་སློང་མ་ལེ་ཤ་ཡོད་ལགས། ད་ཨ་ནི་འདི་ཚུ་ནང་ལུ་ཏེ་འདུག་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཡང་ད་དགེ་སློང་ཕ་ཡི་གི་སྡོམ་པ་བཟུམ་སྦེ་ར་དགེ་སློང་མ་ཡི་གི་སྡོམ་པ་དེ་བཙུགས་ཐབས་ཅིག་ཏེ་བྱུང་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འདུག་ཟེར། ཁོང་བཙུན་མ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ད་ཨ་ནི་གི་ཕྱག་འགན་འདི་ད་གཞན་གྱིས་འབད་མི་ཚུགས་ཟེར། ད་ཨིན་ཅི་མིན་ཅི་ཏེ་སྐྱབས་རྗེ་རིན་པོ་ཆེ་གིས་ཏེ་ཕྱག་འགན་འདི་འགན་ཧྲིལ་པོ་སྦེ་བསྣམས་ཏེ་གི་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་གསོལཝ་བཏབ་ད་ལུ་བཀའ་རྒྱ་ཞིག་ཕེབས་པ་དེ་ཤིན་ཏུ་ཐེག་པ་དཀའ་བའི་རི་རྒྱལ་ལྷུན་པོ་དང་འདྲ་བའི་ཁུར་པོ་ཞིག་ཏུ་མཐོང་ཟེར། ཏེ་མ་ཐེག་པའི་གི་ཁུར་ཆ་སྦོམ་ཅིག་ཡར་སོ་ཡི་ཟེར་མས། ད་བཀའ་གནང་མི་འདི་ཏེ་འབྲུག་མངའ་བདག་རྒྱལ་པོ་ཨིན་མས། དེ་གི་ཡུམ་ཨིན་མས་སྨོ་ལགས། ཏེ་ཁོང་རའི་གི་དོན་དག་ལུ་མེན་པས་ལགས། རྒྱལ་ཁབ་སངས་རྒྱས་ཀྱི་བསྟན་པ་ལྷག་པར་དུ་བཙུན་མའི་གི་སྡེ་འདི་ཚུ་ལུ་ཏེ་ད་ཐུགས་ཀྱི་བརྩེ་བ་གིས་དགོངས་ཏེ་མེན་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཏེ་འགན་ཁག་ཧྲིལ་པོ་ཏེ་སྐྱབས་རྗེ་རིན་པོ་ཆེ་གིས་བསྣམ་དགོ་ཟེར་བའི་སྒང་ལས་ཏེ་ད་རིའི་རྒྱལ་པོ་རི་རབ་སྒལ་ཏོ་བཀལ་བཟུམ་ཅིག་ཡར་སོ་ཡི་ཟེར་མས། མ་ཐེག་པའི་ཁུར་ཆ་ཅིག་ཨིན་རུང་ཡང་ཕྱོགས་གཅིག་ནས་ཟེར་ཕྱོགས་གཅིག་ལས་འབདཝ་ད་ལུ་བཅོམ་ལྡན་འདས་ཀྱིས་ར་ག་དེ་སྦེ་གསུངས་ཡི། ང་བཅས་ར་ནང་པ་སངས་རྒྱས་པའི་གི་རྗེས་སུ་འཇུག་མི་ལྷག་པར་དུ་སྡོམ་ལྡན་གྱི་དགེ་སློང་འདི་ཚུ་ཨིན་པ་ཅིན་སངས་རྒྱས་ཀྱི་བཀའ་བཅག་པར་མི་བྱ་ཟེར། བྱང་ཆུབ་སེམས་དཔའི་གི་བཀའ་བཅག་པར་མི་བྱ། ས་བདག་རྒྱལ་པོའི་གི་བཀའ་བཅག་པར་མི་བྱ་ཟེར། རང་གང་དུ་སྡོད་པའི་གི་གནས་འདི་ནང་ལུ་རྒྱལཔོ་ས་བདག་རྒྱལཔོ་འདི་ཚུ་གི་བཀའ་བཅག་ཏུ་མི་རུང་ཟེར་གསུངས་ཏེ་འདུག་ཟེར། ཨ་ནི་འབད་ནི་འདི་གིས་དེ་ཉིད་བོར་བར་ནུས་པ་མ་ཡིན་ཟེར། ཨའོ་དེ་ང་གིས་འབད་མི་ཚུགས་ལགས། དེ་ང་གིས་འབད་ཚུགས་པའི་ལཱ་མེན་མས་ཟེར་ཕར་བཤོལ་བཞག་པ་ཡང་མི་བཏུབ་པས་ཟེར་མས། ད་ཤིན་ཏུ་བྱ་དཀའ་བའི་གནས་ཤིག་ཡིན་པར་སེམས་ཟེར། མ་ལགས། ད་ཨ་ནི་ཤིན་ཏུ་བྱ་དཀའ་བའི་གནས་ཅིག་ཨིན་མས་ཟེར་མས། ད་འབད་བ་འབད་ཚུགས་པའི་གི་ཕྲང་ཕྲང་དེ་སྦེ་ཏེ་ད་འཇམ་ཏོང་ཏོ་སྦེ་འབད་ཚུགས་པའི་གི་ལཱ་ཅིག་མེན། བཞག་ད་གེ་ཟེར་བ་ལུ་སྤྱིར་གྱི་བསྟན་པ་དང་སེམས་ཅན་མས། ལྷག་པར་དུ་ད་ང་བཅས་ར་མི་དབང་མངའ་བདག་རྒྱལ་པོའི་གི་མི་དབང་མངའ་བདག་རྒྱལཔོ་མས། མངའ་བདག་རྒྱལ་པོའི་གི་ཡུམ་ཨིན་མས། ཏེ་ཁོང་གིས་ཏེ་བཀའ་བཅག་པ་ཡང་ཏེ་ད་མ་བཏུབ་པས། ད་ཨ་ནི་སྦེ་ཨིན་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཏེ་ག་དེ་སྦེ་འབད་ས་ཅི་རུང་ཏེ་ལཱ་ཁག་དྲགས་ཅིག་ཏེ་ད་ཨ་ནཱ་ཕར་ཐོན་སོ་ཡི་ཟེར་མས་ལགས། དེ་ཡང་རང་ལྗོངས་ཀྱི་བཙུན་མ་ལ་ལ་རྒྱལ་ཁབ་གཞན་དུ་ལྟ་སྐོར་ལ་སོང་ཚེ་གཞན་གྱིས་ཁྱེད་ལ་སོར་སྡོམ་རྩ་བ་ནས་མི་འདུག་ཅེས་བརྗོད་པས། ལན་ནི་གང་ཡང་ཟེར་མ་ཤེས་པར་ཁྱིམ་ནང་དུ་སླེབས་དུས་ངུས་ནས་སྡོད་ཟེར། ད་ལོ་རྒྱུས་སྦེ་ཞུ་ཞུཝ་མས། ང་བཅས་ནཱ་གི་རྒྱལ་ཁབ་ནང་གི་བཙུན་མ་འདི་ཚུ་ཏེ་ཕྱིའི་རྒྱལ་ཁབ་གཞན་ཁ་ལས་ཕར་འགྱོཝ་ད་ལུ་ཏེ་སྡོམ་པ་ག་དེ་སྦེ་ཞུ་ཡོདཔ་སྨོ། ད་ཁོང་གིས་ཕྲང་ཕྲང་སྡོམ་པ་འདི་ཞུཝ་མས་ལགས། སྡོམ་པ་ཞུ་སྟེ་ལོ་ག་དེམ་ཅིག་ཡར་སོ་ཡི་ག། ཏེ་མང་ཆེ་བ་རྒྱ་མི་འདི་ཚུ་གིས་དྲིཝ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་བཙུན་མ་ལ་ལ་རྒྱལ་ཁབ་གཞན་ལུ་ལྟ་སྐོར་འགྱོཝ་ད་ལུ་ཏེ་གཞན་གྱིས་ཁྱེད་ལུ་སོ་ཐར་བཏང་བའི་གི་སྡོམ་པ་ཟེར་མི་ཁྱེད་ལུ་རྩ་བ་ལས་ར་མིན་འདུག་ཟེར། ཁྱེད་རྒྱུན་བཙུན་མ་ར་མེན་མས་ཟེར། ད་ཨ་ནི་སྦེ་སླབ་པའི་སྒང་ལས་ཏེ་དེ་ལུ་ལན་ག་ནི་སླབ་མ་ཚུགས་པར་ཏེ་རོགས་རང་གི་ཁྱིམ་ནང་ལྷོད་པའི་སྒང་ལས་ཏེ་སེམས་སྐྱོ་བུང་གམ་སྟེ་སྦེ་ངུ་སྟེ་གིས་ཏེ་སྡོད་པའི་གི་ལོ་རྒྱུས་འདུག་ཟེར་དེ་སྦེ་ཞུ་དེས་ཟེར་མས་ལགས། དགེ་སློང་མ་ཡི་སྡོམ་སྲོལ་སྔར་རྒྱ་གར་ན་ཤིན་ཏུ་མང་ཡང་དེང་སང་གནས་བརྟན་སྡེ་པ་ལ་མི་འདུག་ཟེར་མས། ད་ང་བཅས་ར་དགེ་སློང་མ་ཡི་སྡོམ་པ་འདི་ཧེ་མ་རྒྱ་གར་ནང་ལུ་གནམ་མེད་ས་མེད་ཀྱི་དར་ཁྱབ་བྱུང་ནུག་ལགས། ད་འདུལ་ཁྲིམས་ནང་འབད་དེ་འབད་ས་ཅིག་རུང་དགེ་སློང་མ་ཡི་གི་འདུལ་ཁྲིམས་ཧ་ལམ་500་དེ་ཅིག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དགེ་སློང་མ་ཡི་གི་སྡོམ་ཚུལ་འདི་ཧེ་མ་སྔ་མ་རྒྱ་གར་ནང་ལུ་སྟོན་པ་ཞལ་བཞུགས་པའི་སྐབས་དེ་ལས་མར་བསྟན་པའི་གི་གཏད་རབས་འདི་ཚུ་བྱུང་མི་གི་སྐབས་ལུ་ཏེ་ད་གནམ་མེད་ས་མེད་ཀྱི་དར་ཁྱབ་བྱུང་སྟེ་འབད་ས་ཅིག་རུང་དེང་སང་ཏེ་ཁྱབ་ཆེ་ཤོས་འདི་ད་ཉན་ཐོས་སྡེ་པ་18་ཀྱི་ནང་ལས་ལགས་རྩ་བའི་སྡེ་པ་བཞི་ཡོད། རྩ་བའི་སྡེ་པ་བཞི་གི་ནང་ལས་ཏེ་ད་དར་ཁྱབ་ཆེ་ཤོས་འདི་རུང་གནས་བརྟན་སྡེ་པ་ད་ལྟོ་སི་རི་ལང་ཀ་དང་ཐའི་ལེནཌ་ལུ་ཡོད་མི་ཚུ་འོང་ནི་མས་ལགས། ད་ཨ་ནི་འབདཝ་ད་ལུ་གནས་བརྟན་སྡེ་པ་ལའང་ཏེ་ད་དགེ་སློང་མ་ཡི་སྡོམ་རྒྱུན་འདི་མིན་འདུག་ཟེར་མས་ལགས། ད་བོད་དུ་སྡོམ་རྒྱུན་སྔ་ཕྱི་ཅི་རིགས་བྱུང་ཡང་ཟེར། ད་བོད་ལུ་ཏེ་སྡོམ་པ་ཏེ་མཁན་ཆེན་ཞི་བ་འཚོ་ལས་འགོ་བཙུགས་ཏེ་གི་སྦེ་ད་སྡོམ་པ་སྔ་ཕྱི་ཅི་རིགས་བྱུང་ཡི་ལགས། ད་རྒྱ་གར་ནང་ལུ་ཡང་ཐད་ཀར་དུ་ཏེ་བོད་ལུ་སྡོམ་རྒྱུན་དང་པ་འདི་ཏེ་ད་མཁན་ཆེན་ཞི་བ་འཚོ་ཁོ་གཞི་ཐམས་ཅད་ཡོད་པར་སྨྲ་བ་ཨིན་པས། ཏེ་ལོག་ཤུལ་ཤུལ་དུས་རབས་11་པའི་ནང་པ་ལུ་ཁ་ཆེ་པཎ་ཆེན་ཤཱཀྱ་ཤྲཱི། ད་ཨ་ནི་འདི་ཚུ་མས་ལགས། ད་ཨ་ནི་འབདཝ་ད་ལུ་བོད་དུ་སྡོམ་རྒྱུན་སྔ་ཕྱི་ཅི་རིགས་བྱུང་ཡང་ གཞི་ཐམས་ཅད་ཡོད་སྨྲ་བའི་ལུགས་རྐྱངམ་ཅིག་ར་ཨིན་མས། ཏེ་ཆ་མཉམ་ར་གཞི་ཐམས་ཅད་ཡོད་པར་སྨྲ་བའི་ལུགས་འདི་ར་ཨིན་པས་ཟེར། ང་བཅས་གནས་བརྟན་སྡེ་པ་གཞི་ཐམས་ཅད་ཡོད་པར་སྨྲ་བའི་སྡེ། ཕལ་ཆེན་པའི་སྡེ་པ། ཏེ་གཅིག་འདི་ག་ཅི་ཨིན་ན་སྡེ་པ་བཞི་ནང་ལས་སྡེ་པ་རྩ་བའི་སྡེ་པ་བཞི་ཡོད་པ་ལགས། ད་ཨ་ནི་འབདཝ་ད་ཡན་ལག་གི་སྡེ་པ་འདི་ཚུ་འདི་ཏེ་ད་ཧ་ལམ་ཧེ་མ་ལས་ར་ཉམས་སུ་འདུག་པ་ལགས་ག་ར། ད་ཨ་ནི་སྦེ་འབདཝ་ད་ལུ་ཏེ་བོད་དུ་སྡོམ་རྒྱུན་སྔ་ཕྱི་ཅི་རིགས་བྱུང་ཡང་གཞི་ཐམས་ཅད་ཡོད་སྨྲ་བའི་ལུགས་ཁོ་ན་ར། གཞི་ཐམས་ཅད་ཡོད་པར་སྨྲ་བའི་ལུགས་འདི་རྐྱངམ་ཅིག་བྱུང་ཡི་གསུངས་མས། དགེ་སློང་མ་ཡི་སྡོམ་རྒྱུན་མེད་པ་ནི་ཟེར། རྒྱ་བོད་ད་ཧེ་མ་ལས་ར་བོད་ལུ་དགེ་སློང་མ་ཡི་སྡོམ་རྒྱུན་འདི་ཧེ་མ་ལས་ར་ཏེ་མ་དར་ཡི་ཟེར་མས་པ་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་རྒྱ་བོད་ས་ཐག་རིང་། རྒྱ་དང་བོད་ཟེར་མི་འདི་ད་རེས་ནངས་པ་བཟུམ་སྦེ་མེན་མས། ཏེ་སྣུམ་འཁོར་འགྲོ་འགྲུལ་ག་ནི་མིན་འདུག་སྨོ་ལགས། ས་ཐག་རིང་། རྒྱ་གར་ནས་དགེ་སློང་མ་ཡི་གི་སྡེ་བོད་ལུ་ཕེབས་མ་ཐུབ་པ་ལ་བརྟེན་ནས་བྱུང་བ་ཤས་ཆེ་ཟེར་མས། ཏེ་དང་པ་ཅིག་གིས་མར་ལས་ཡར་བྱོན་མ་ཚུགས། གཉིས་པ་ཅིག་གིས་ཏེ་བྱོན་མ་གདན་འདྲེན་ཞུ་མི་དགོ་པས་ཏེ་སྨོ་ལགས། ཏེ་དེ་སྦེ་བཤལ་ཡར་འགྱོ་བ་མི་བཏུབ་པས། ད་ཨ་ནི་འབད་ནི་འདི་གིས་ཏེ་མར་ལས་ཡར་དགེ་སློང་མ་ཡི་གི་སྡོམ་རྒྱུན་སྤེལ་མི་ཡར་བྱོན་མ་ཚུགས་པས་ཟེར་མས། འོ་ན་བོད་དུ་བུད་མེད་ལ་སོར་སྡོམ་གཏན་ནས་མེད་དམ་ཞེ་ན་མ་ཡིན་ཏེ། དེ་འབད་བ་ཅིན་བོད་ལུ་དགེ་སློང་མ་ཡི་གི་སྡོམ་པ་ཟེརཝ་ད་ལུ་ད་ནང་ཁོངས་ལུ་སོ་སོ་ཐར་པ་རིགས་བདུན་ཡོད་ལགས། སོ་སོ་ཐར་པ་རིགས་བདུན་གུ་ལུ་ཏེ་བསྙེན་གནས་ཀྱི་སྡོམ་པ་བསྐྱེདཔ་ད་ལུ་སོ་སོ་ཐར་པ་རིགས་བརྒྱད་སྦེ་བརྩིཝ་ཨིན། ཨ་ནི་སོ་སོ་ཐར་པ་རིགས་བདུན་པོ་འདི་ཏེ་ང་བཅས་ར་དགེ་བསྙེན་ཕོ་མོ་གཉིས། དགེ་ཚུལ་ཕོ་མོ་གཉིས། དེ་ལས་དགེ་བསྙེན་དགེ་སློང་ཕོ་མོ་གཉིས། དགེ་སློབ་མ་ཡི་སྡོམ་པ་ཟེརཝ་ད་སོ་སོ་ཐར་པ་རིགས་བདུན་སྦེ་བརྩིཝ་སྦེ་འདུག་པ། ད་ཨ་ནི་འབདཝ་ད་ལུ་འོ་ན་བོད་དུ་བུད་མེད་ལུ་སོར་སྡོམ་གཏན་ནས་མེད་དམ་ཞེ་ན་སོ་སོ་ཐར་པའི་སྡོམ་པ་འདི་མ་པ་ལས་མེདཔ་ཨིན་ན་ཟེར་བ་ཅིན་མ་ཡིན་གསུངས་མས། དེ་ཡང་ང་བཅས་སོ་སོ་ཐར་པའི་རིགས་བདུན་ཟེར་ཡོདཔ་སྨོ་ལགས། ད་ཨ་ནི་སོ་སོ་ཐར་པ་རིགས་བདུན་གྱི་ནང་ལས་དགེ་བསྙེན་ཕོ་མོ་གི་སྡོམ་པ་དགེ་ཚུལ་ཕོ་མོ་གི་སྡོམ་པ་གང་རུང་འདུག་གསུངས་ཡོད་པའི་ཁར་དེའི་ཁར་ཏེ་ཧེ་མ་རུ་བཙུན་མ་སྦེ་བཞུགས་མི་འདི་ཚུ་ཏེ་ཡང་ན་དགེ་བསྙེན་མ་ཡི་སྡོམ་པ་ཡང་ན་དགེ་ཚུལ་མ་ཡི་སྡོམ་པ་ཞུ། དེའི་གི་ཁར་ལུ་དེ་ལས་བྱང་སྡོམ་ཞུ། བྱང་སྡོམ་ཉམས་ལེན་དང་འབྲེལ་ལྷག་པར་དུ་ཏེ་མང་ཆེ་བ་ཡང་གསང་སྔགས་ལུ་འཇུག་སྟེ་གི་སྦེ་ཏེ་ལྷག་པར་གསང་སྔགས་ཀྱི་ཉམས་ལེན་ལུ་བརྟེན་ཏེ་གི་སྦེ་ཏེ་ད་ཡང་བོད་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་ལ་སོགས་པ་མ་གཅིག་གྲུབ་པའི་ག་ཅི་ལོ། མ་གཅིག་ལབ་ཀྱི་སྒྲོན་མ་ལ་སོགས་པ་ད་ཨ་ནི་འདི་ཚུ་ཚེ་ལས་བཅུད་ལུ་སངས་རྒྱས་པའི་གི་ཏེ་སྒྲུབ་ཐབས་ཟབ་མོས་ཡིད་ཚིམ་སྟེ་གི་སྦེ་ཏེ་ང་བཅས་ར་ཡོན་མཆོད་གཉིས་ཀ་གི་ངོས་ནས་བསྙེན་རྫོགས་ཀྱི་སྤྲོས་པ་མ་མཛད་འོང་ནི་མས་གསུངས་མས། ཨིན་ཅི་མིན་ཅི་བསྙེན་རྫོགས་ཀྱི་སྡོམ་པ་ད་རྒྱ་གར་ནང་ལས་ཡར་དགེ་སློང་མ་ཡི་སྡོམ་པ་ད་བསྙེན་རྫོགས་ཀྱི་སྡོམ་པ་འདི་ཆེད་དུ་སྦེ་ཡར་དར་མ་ཚུགས་པས། དར་མ་ཚུགས་པའི་ཁར་ཡར་བོད་ཀྱི་ཚུ་གིས་དེ་ཚུ་གི་དེ་ལུ་ཏེ་ད་གནམ་མེད་ས་མེད་ཀྱི་ཏེ་གཙོ་བོ་བཏོན་ཏེ་གི་མ་མཛད་མི་འདི་ད་ཨ་ནེམ་ཅིག་སྦེ་བཞག་བཞགཔ་འོང་ནི་མས་ཟེར་མས། དེང་སང་རྒྱ་ནག་གི་ཡུལ་གྲུ་ལ་ར་ཆོས་སྲུང་འདུས་པའི་རྒྱུད་ལ་བུད་མེད་བསྙེན་པར་རྫོགས་ཚུལ་ཡོད་པར་གྲགས་པས། ཐམས་ཅད་ཀྱིས་དེ་ལ་ཡོད་མིན་བྱེད་ཅིང་སླར་ཡང་དེ་ཉིད་བསྐྱར་གསོ་དགོས་པའི་གཏམ་འདི་བྱུང་ངོ་ཟེར། ད་དེང་སང་ཏེ་དགེ་སློང་མ་ཡི་སྡོམ་པ་ཡོད་མི་འདི་ཅིག་རྒྱ་ནག་ལུ་བརྩི་དོ་མས། ཏེ་རྒྱ་ནག་གི་ཡུལ་ད་ཞིང་ཆེན་ལ་ལུ་ཅིག་ནང་ལུ་ཏེ་ང་བཅས་ར་ཉན་ཐོས་སྡེ་པའི་ནང་ལས་ཆོས་སྲུང་སྡེ་པ་ཟེར། ཏེ་ཆོས་སྲུང་སྡེ་པ་ཟེར་མི་འདི་གི་རྒྱུད་ལུ་བུད་མེད་བསྙེན་པར་རྫོགས་ཚུལ་ཡོད་པའི་གི་ལོ་རྒྱུས་འདུག་ཟེར་མས། ད་ཨ་ནི་གི་ཆ་མཉམ་གྱིས་དེ་ལུ་ཝའི་ད་ཨ་ནི་དགེ་སློང་མ་ཡི་སྡོམ་རྒྱུན་འདི་མ་ཉམས་པར་ཏེ་ཆོས་སྲུང་སྡེ་པའི་གི་ལུགས་ལ་མར་རྒྱ་ནག་ལུ་འདུག་ཟེར་བའི་སྒང་ལས་ད་ཨ་ནི་བསྐྱར་གསོ་དགོས་པའི་གི་ཏེ་ལོ་རྒྱུས་འདི་ད་རེས་ནངས་པ་བྱུང་བྱུངམ་ཨིན་ཟེར་མས། དེ་ལ་རུང་བ་དང་མི་རུང་བའི་ཕྱོགས་གཉིས་ལས་བོད་ལྗོངས་ནང་པའི་ཆོས་ཀྱི་དབུ་ཁྲིད་ས་དགེ་བཀའ་རྙིང་བཞིའི་བླ་ཆེན་རྣམས་དགེ་སློང་མ་ཡི་སྡོམ་རྒྱུན་བསྐྱར་གསོ་དགོས་པ་ཞལ་མཐུན་པས་རུང་བའི་ཕྱོགས་ལ་འཐད་པར་སེམས། ད་ཨ་ནི་གི་ལོ་རྒྱུས་ད་རེས་ནངས་པ་ཐོན་དོ་མས་པ་ལགས། ཏེ་དགེ་སློང་མ་ཡི་སྡོམ་པ་འདི་ད་ཧ་ལམ་འཛམ་གླིང་ག་ཏེ་ད་ཐ་ན་གཞན་འདི་ལུ་སི་རི་ལང་ཀ་ཐའི་ལེནཌ་ད་ཨ་ནི་ཚུ་ནང་ཐའི་ལེནཌ་ནང་ང་བཅས་ར་དགེ་སློང་མ་ཐོན་ནི་མིན་འདུག་པ། ཏེ་ཁོང་ཨ་ནི་དགེ་བསྙེན་མ་འདི་ཚུ་འོང་ནི་འདུག། གོ་ལ་དཀརཔོ་རེ་གྱོན་ནི་ཨ་ནི་སྦེ་སྨོ་ལགས། ཏེ་དགེ་སློང་མ་ཡོད་པའི་ལོ་རྒྱུས་མིན་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ནངས་པ་ད་ཨ་ནི་ཏེ་རྒྱ་ནག་ལུ་ཡོད་མི་དགེ་སློང་མ་ཡི་གི་སྡོམ་རྒྱུན་ཡོད་མི་འདི་རྒྱ་ནག་ལུ་ཉན་ཐོས་ཆོས་སྲུང་སྡེ་པ་ཟེར་མི་འདི་ལས་མར་བརྒྱུད་པའི་གི་ཏེ་དགེ་སློང་མ་ཡི་སྡོམ་རྒྱུན་འདི་ཡར་ལུ་འདུག་ཟེར། ད་ཨ་ནི་བསྐྱར་གསོ་འབད་དགོ་པས་ཟེར། མར་ཡར་རྒྱས་གཏང་དགོ་པས་ཟེར་འབད་ཞིནམ་ལས་ད་ང་བཅས་ར་ནཱ་ཏེ་ད་ང་བཅས་ཀྱི་ཆོས་ད་ས་གི་ང་བཅས་ཀྱི་བོད་ལས་མར་དར་མི་གི་ཆོས་ནང་ལས་ཏེ་རུང་དང་མི་རུང་བའི་ཕྱོགས་གཉིས་ལས་ཏེ་བོད་ལྗོངས་ཀྱི་ནང་པའི་གི་ཆོས་ཀྱི་ཁ་ཐུག་ལས་ཆོས་ཀྱི་དབུ་ཁྲིད་ས་སྐྱ་དགེ་ལུགས་བཀའ་བརྒྱུད་རྙིང་མ་གི་བླ་ཆེན་འདི་ཚུ་གིས་ཏེ་དགེ་སློང་མ་ཡི་སྡོམ་རྒྱུན་འདི་བསྐྱར་གསོ་འབད་དགོ་པས་ཏེ་ཞལ་བཞེས་མཛད། ཏེ་ག་ར་དེ་ནང་ལུ་ཏེ་ད་ཐུགས་རྩེ་གཅིག་སྒྲིལ་སྦེ་འོང་མི་གི་ཕྱོགས་ལུ་ཏེ་དེ་སྦེ་མཛད་ནུག། ཏེ་དེ་ལེགས་ཤོམ་ཨིན་མས་ཟེར་གསུངམ་ཨིན་མས་ལགས། དེ་སྒྲུབ་སྟངས་ཀྱི་ཐད་དོན་ཚན་ཁག་གསུམ་ཡོད་པའི་ནང་ལས་ཟེར། ད་དེ་དགེ་སློང་མ་ཡི་སྡོམ་རྒྱུན་འདི་སྒྲུབ་སྟངས་ཀྱི་ནང་ལས་དོན་ཚན་ཁག་གསུམ་འདུག་གསུངམ་མས། ཁོ་མ་འདྲཝ་ཁག་གསུམ་ཡོད་པའི་གི་ནང་ལས་གཞི་ཐམས་ཅད་ཡོད་སྨྲ་ཡི་ལུགས་ཀྱི་དགེ་སློང་ཕ་ཡི་སྡེ་ཚན་རྐྱང་པས་བསྒྲུབས་ན་དེ་ཉིད་ལེགས་སྙམ་པ་ཤར་ཟེར། ད་ཨ་ནི་དགེ་སློང་མ་ཡི་སྡོམ་རྒྱུན་འདི་སྡོམ་པ་འདི་སྒྲུབ་པའི་སྐབས་ལུ་སྒྲུབ་སྟངས་ཁག་གསུམ་ཡོད་པའི་གི་ནང་ལས་ད་ང་བཅས་ར་ང་བཅས་ནཱ་ཡོངས་གྲགས་འདི་ད་ལྟོ་གཞི་ཐམས་ཅད་ཡོད་པར་སྨྲ་བ་འདི་མས་སྨོ་ལགས། ད་ཨ་ནི་གཞི་ཐམས་ཅད་ཡོད་པར་སྨྲ་ཡི་གི་དགེ་སློང་ཕ་ཡི་སྡོམ་པ་ད་རེས་ནངས་པ་ང་བཅས་དགེ་སློང་བསྙེན་རྫོགས་ཟེར་བརྩི་ནི་ཡོདཔ་སྨོ། ཨ་ནི་གི་ནང་ལས་ཏེ་ད་གཞི་ཐམས་ཅད་ཡོད་པར་སྨྲ་བའི་ལུགས་ལས་འབད་བ་ཅིན་ཏེ་རུང་དགེ་སློང་མ་ཡི་སྡོམ་པ་འདི་སྒྲུབ་པའི་སྐབས་ལུ་ཕ་ཡི་གི་དགེ་སློང་ཕ་ཡི་གི་སྡེ་ཚན་རྐྱངམ་སྦེ་སྒྲུབ་པའི་གི་ལུགས་སྲོལ་ཅིག་ཡོད་ཟེར་མས་པ། དེ་གིས་སྒྲུབ་ན་ཏེ་དེ་ལེགས་ཤོམ་འདུག་མནོ་ཡི་ཅིག་ཏེ་ད་མནོཝ་ཅིག་ཏེ་ད་ཁྲི་རབས་70་པ་གི་ཐུགས་ལུ་དེ་སྦེ་ཤར་ཡི་ཟེར་མས་ལགས། ད་ཨ་ནི་སྦེ་འབདཝ་ད་ལུ་དགེ་སློང་ཕ་ཡི་ལས་ཀྱིས་དགེ་སློང་མ་ལ་སྡོམ་པ་ཆགས་པ་ལུང་གིས་གྲུབ་ཟེར་མས། ད་ཡར་ལས་མར་སྒྲུབ་མི་འདི་ཏེ་དགེ་སློང་ཕ་ཨིན་ཏེ་འབད་དེ་འབད་ས་ཅིག་རུང་མར་ཞུ་མི་འདི་དགེ་སློང་མ་ཨིན་མས། ཏེ་ཡར་ལས་མར་གནང་མི་འདི་དགེ་སློང་ཕོ་ཅིག་གིས་གནང་། ཞུ་མི་འདི་དགེ་སློང་མོ་ཅིག་གིས་ཞུ་བ་ཅིན་དེ་ལུ་སྡོམ་པ་ག་དེ་སྦེ་ཆགས་བཏུབ་ག་ཟེར་ཏེ་དོགས་པ་ཟ་ནི་གི་མས་པ། ཏེ་དེ་དོགས་པ་ཟ་དགོཔ་མེད་ཟེར་གསུངས་མས། དགེ་སློང་ཕ་ཡི་ལས་ཀྱིས་བསྙེན་རྫོགས་སྒྲུབ་ད་ལུ་དགེ་སློང་མ་ཡི་རྒྱུད་ལུ་སྡོམ་པ་ཆགས་པ་འདི་ཏེ་འདུལ་བ་གི་ལུང་འདི་ཚུ་ནང་ལས་འདུག་གསུངས་མས། ཆགས་བཏུབ་པས་ལུང་གིས་གྲུབ་ཟེར། བོད་ཀྱི་མཁས་པ་ལ་ལས་ཚངས་སྤྱོད་ཉེར་གནས་ཀྱི་སྡོམ་པ་དེ་སྡོམ་པ་དགེ་སློང་མ་ཡི་དགེ་འདུན་ལས་ཐོབ་དགོས་ཀྱང་དེ་མེད་པར་བསྙེན་རྫོགས་བྱས་ན་མཁན་པོ་ལ་ཉེས་བྱས་ཙམ་འབྱུང་གི་སྡོམ་པ་ནི་ཆགས་པར་བཞེད། ད་ཡང་བོད་ཀྱི་མཁས་པ་ལ་ལུ་ཅིག་གིས་འབད་བ་ཅིན་ང་བཅས་ར་ཚངས་སྤྱོད་ཉེར་གནས་ཀྱི་སྡོམ་པ་ཟེར་མི་ཅིག་ཏེ་ད་སྡོམ་པ་ནང་ལུ་དེ་ཡོདཔ་མས་ལགས། ད་ནི་ཚངས་སྤྱོད་ཉེར་གནས་ཀྱི་སྡོམ་པ་ཟེར་མི་འདི་གཞི་ངོ་མ་འདི་དགེ་སློང་མ་ཡི་དགེ་འདུན་ལས་ཐོབ་དགོ་ཟེར་གསུངས་ཏེ་ཡོདཔ་མས་འདུལ་བ་ནང་ལུ། དགེ་སློང་མ་ཡི་དགེ་འདུན་ལས་ཐོབ་དགོ་དེ་འབད་དེ་འབད་ས་ཅིག་རུང་དགེ་སློང་མ་མེད་དེ་འབད་ས་ཅིག་རུང་ཚངས་སྤྱོད་ཉེར་གནས་ཀྱི་སྡོམ་པ་འདི་ཐོབ་ཟེར། དེ་འབདཝ་ད་ལུ་བསྙེན་རྫོགས་གནང་མི་གི་མཁན་པོ་འདི་ལུ་ཉེས་བྱས་ཅིག་ཕོགཔ་ཨིན་གསུངས་མས། ཉེས་པ་ཆུང་ཀུ་ཅིག་ཉེས་བྱས་ཟེར་བ་ཅིན། ད་ཨ་ནི་ཉེས་པ་ཆུང་ཀུ་ཅིག་ཕོགཔ་ཨིན། དེ་འབདཝ་ད་ལུ་ཚངས་སྤྱོད་ཉེར་གནས་ཀྱི་སྡོམ་པ་འདི་མ་པ་ཆགས་བཏུབ་ཟེར། ཏེ་དེ་སྦེ་བཞེས་མི་གི་ལུགས་སྲོལ་ཅིག་འདུག་གསུངས་མས། ད་དེ་ཚུ་མང་ཆེ་བ་འདི་ང་བཅས་ར་ཏེ་ད་སྤྱིར་བཏང་གི་སྡོམ་པའི་གི་ལོ་རྒྱུས་འདི་ཚུ་སླབ་སྟེ་འོངམ་ད་ལུ་ཏེ་དེ་ནང་ལུ་འདུལ་བ་ལུ་གནམ་མེད་ས་མེད་ཀྱི་ཏེ་ཉམས་མྱོང་མེད་མི་དཔེ་ཆ་མ་ལྟ་མི་འབད་བ་ཅིན་གནམ་མེད་ས་མེད་མགོ་མི་ཚུགས་ལགས། ཏེ་མ་ཚུགས་རུང་ཁྱད་མིན་འདུག་ལགས། ཏེ་ཡ་ག་ཡ་ར་སྡོམ་པ་ཞུ་ནི་གི་ལོ་རྒྱུས་མེན་མས་སྨོ་ཤིག་ལགས། དེ་ལས་མཁས་པ་ལ་ལས་ཚངས་སྤྱོད་ཉེར་གནས་དེ་དགེ་སློང་མ་ཡི་དགེ་འདུན་ལས་ཐོབ་དགོས་པ་མ་གཏོགས་གཞན་གྱིས་མཐའ་གཅིག་ཏུ་མི་རུང་ལ། དགེ་སློང་མ་ཡི་སྡེ་མེད་པའི་ཕྱོགས་སུ་བུད་མེད་བསྙེན་པར་རྫོགས་ན་བསྟན་པ་དཀྲུགས་པའི་རྒྱུ་ཡིན་པར་བཞེད་དོ་ཟེར། ད་དེ་མཁས་པ་ནང་གསེས་ཀྱི་འདུལ་བ་ལུ་མཁས་པ་ལེ་ཤ་ཡོདཔ་སྨོ་ལགས། ད་ཨ་ནི་འབདཝ་ད་དེ་ཚུ་གི་ནང་ཁོ་ནང་གི་དགོངས་བཞེད་མ་མཐུན་མི་འདི་ཏེ་རང་བཞིན་ཨིན་ལགས། ད་ཨ་ནི་འབདཝ་ད་ལུ་མཁས་པ་ལ་ལུ་ཅིག་གིས་འབད་བ་ཅིན་ཚངས་སྤྱོད་ཉེར་གནས་ཀྱི་སྡོམ་པ་ཟེར་མི་འདི་ཨིན་ཅི་མིན་ཅི་དགེ་སློང་མ་ཡི་དགེ་འདུན་ལས་ཐོབ་དགོ་ཟེར། ཐོབ་དགོས་པ་མ་གཏོགས་ཟེར། གཞན་གྱིས་མཐའ་གཅིག་ཏུ་དགེ་སློང་ཕ་འདི་ཚུ་གིས་སྦེ་ཏེ་སྒྲུབ་པ་ཅིན་མི་བཏུབ་ཟེར། མཐའ་གཅིག་ཏུ་མི་རུང་ཟེར། དགེ་སློང་མ་ཡི་གི་སྡེ་མེད་པའི་གི་ཕྱོགས་སུ་ལུ་ཏེ་བུད་མེད་བསྙེན་པར་རྫོགས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་བསྟན་པ་དཀྲུགས་པའི་གི་རྒྱུ་ཨིན་ཟེར་བཞེད་མི་ཅིག་འདུག་ཟེར་མས། དེ་ལ་ཡང་བསམ་བློ་ཞིག་གཏོང་ན་ཟེར་ད་དེ་སྦེ་གསུངམ་མས། དེ་འབདཝ་ད་ལུ་དེ་ལུ་མནོ་བསམ་ཅིག་བཏང་པ་ཅིན་དགེ་སློང་ཕ་ཡི་སྡོམ་པའི་སྐབས་སུ་རིན་པོ་ཆེ་ལ་རི་བོ་རི་ཆེན་པོ་ལ་རིམ་གྱིས་འཛེག། རྒྱ་མཚོ་ཆེན་པོ་ལ་བབས་ཀྱིས་བཞུད་ཟེར་བ་ལྟ་བུ། དགེ་བསྙེན་ཉིད་དང་དགེ་ཚུལ་དང་བསྙེན་པར་རྫོགས་པ་རྣམས་སྔ་མ་སྔ་མ་སྔོན་དུ་མ་སོང་བར་ཕྱི་མ་ཕྱི་མ་མི་བྱའོ་ཞེས་གསུངས་པའི་ཕྱག་ལེན་ལ་ཡང་ཟེར། ད་ནཱ་ལས་མར་འགྲེལ་བཤད་རྐྱབ་དགོ་མི་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་ད་དགེ་སློང་ཕ་ཡི་གི་སྡོམ་པའི་གི་སྐབས་སུ་ལུ་ཏེ་འདུལ་བ་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་རི་ཆེན་པོ་ལུ་རིམ་གྱིས་འཛེག། རྒྱ་མཚོ་ཆེན་པོ་ལུ་བབས་ཀྱིས་བཞུད་ཟེར་གྱི་དཔེ་ལྟར་དུ་སྦེ་ཏེ་མར་ལས་ཡར་སྡོམ་པ་དེ་མར་ལས་ཡར་དང་པ་དགེ་བསྙེན་དེ་ལས་དགེ་ཚུལ་དེ་ལས་བསྙེན་རྫོགས་སྦེ་ཏེ་དེ་སྦེ་སྒྲུབ་དགོ་པའི་ཡོད་གསུངས་མས། གོ་རིམ་སྦེ་ཧེ་མ་ཧེ་མ་སྔོན་དུ་བཏང་སྟེ་གི་སྦེ། དེ་ལས་ཨ་ནི་འབདཝ་ད་དགེ་བསྙེན་ཉིད་དང་དགེ་ཚུལ་ཉིད་དང་བསྙེན་པར་རྫོགས་པ་རྣམས་སྔ་མ་སྔོན་དུ་མ་སོང་བར་ཕྱི་མ་མི་བྱའོ་ཞེས་གསུངས་པའི་ཕྱག་ལེན་ལ་ཡང་དང་པོ་དགེ་བསྙེན་དེ་ལས་དགེ་ཚུལ་དེ་ལས་བསྙེན་རྫོགས་སྒྲུབ་ཀྱང་ད་རུང་ལ་ལུ་ཅིག་ནང་དགོས་པའི་དབང་གིས་ལགས། སྐབས་འགར་རྐྱེན་གཞན་དབང་གི་ཐོག་ལས་ད་ཐོག་མར་བསྙེན་རྫོགས་ཀྱི་ཏེ་དེ་ལས་སྒྲུབ་ཚར། བསྙེན་རྫོགས་ཀྱི་སྡོམ་པ་དེ་སྒྲུབ་ཚར་ན་དེ་ལ་དགེ་ཚུལ་དང་དགེ་བསྙེན་དེ་ཤུགས་ཀྱིས་ཐོབ་ཟེར་ཏེ་དེ་སྦེ་གསུངས་ཏེ་འདུག་གསུངས་མས། ཀུན་མཁྱེན་པད་དཀར་གྱིས་མཛད་པའི་གི་སྡོམ་གསུམ་རྒྱན་ནང་ལུ་ཡང་ཏེ་སྔ་མ་མ་སོང་བསྙེན་པར་རྫོགས་པ་དེ། གཞན་ཉིད་ཞག་གིས་ཐོབ་པ་མདོ་སྡེར་སྣང་ཟེར་མི་ཅིག་ང་ལྟ་བ་ཅིན་ཏེ་ཀུན་མཁྱེན་གྱི་སྡོམ་གསུམ་རྒྱན་གྱི་ཚིག་བཟུམ་ཅིག་འདུག་ལགས། ཇི་སྐད་དུ་ཟེར་གསུངས་ཏེ་འདུག། སྔ་མ་མ་སོང་བསྙེན་པར་རྫོགས་པ་དེ། གཞན་ཉིད་ཞག་གིས་ཐོབ་པ་མདོ་སྡེར་སྣང་ཟེར་མདོ་སྡེ་ནང་ལུ་དེ་སྦེ་གསུངས་ཏེ་འདུག། སྔ་མ་མ་ཐོབ་ཟེར་སྔ་མ་མ་སོང་ཟེར། སྤྱིར་བཏང་གི་ང་བཅས་ར་སྔ་མ་སྔ་མ་སྔོན་དུ་སོང་སྟེ་ཕྱི་མ་སྒྲུབ་དགོ་པས། ཨིན་རུང་དུས་དབང་གི་རྐྱེན་ལས་ཏེ་ཐད་ཀར་དུ་བསྙེན་རྫོགས་སྒྲུབ་དགོ་པའི་དབང་དུ་བཏང་སྟེ་འབད་ས་ཅིག་རུང་བསྙེན་རྫོགས་ཀྱི་སྡོམ་པ་དེ་ར་སྒྲུབ་པ་ཅིན་ཏེ་དགེ་ཚུལ་དང་དགེ་བསྙེན་དེ་ཞག་ལས་ཐོབ་པས་ཟེར་གསུངས་ཏེ་འདུག་ཟེར་ཤེས་སོ། དེ་བཞིན་དུ་འདིར་ཡང་གོ་རིམ་ངེས་ཅན་དུ་བྱས་ན་ཚངས་སྤྱོད་ཉེར་གནས་ཀྱི་སྡོམ་པ་དགེ་སློང་མ་དེ་ལས་ཐོབ་དགོས་ཀྱང་དམིགས་བསལ་བསྙེན་རྫོགས་ཐོབ་ཟིན་པ་དེ་ཞག་ལ་དེ་ཉིད་ཅི་ལ་མི་ཐོབ་སྟེ་རྒྱུ་མཚན་མཚུངས་པས་ཟེར་མས་པ། ད་ནི་ང་བཅས་ནཱ་ད་རུང་ཚངས་སྤྱོད་ཉེར་གནས་ཀྱི་སྡོམ་པ་ཟེར་ལོགས་སུ་སྒྲུབ་ནི་མིན་འདུག་པ། ཏེ་ང་བཅས་ནཱ་འབད་བ་ཅིན་ད་དུང་དགེ་བསྙེན་གྱི་སྡོམ་པ་སྒྲུབ་ནི་ཡོད། དགེ་ཚུལ་གྱི་ཡོད། དགེ་སློང་གི་ཡོད་ལགས། དགེ་སློང་ཕ་ཡི་གི་དེ་ཆ་མཉམ་ར། ད་ནི་འབདཝ་ད་ལུ་ད་ཚངས་སྤྱོད་ཉེར་གནས་ཀྱི་སྡོམ་པ་ཟེར་མི་འདི་ཏེ་དམིགས་བསལ་སྦེ་སྒྲུབ་ནི་མིན་ནུག་ཟེར་མས། ཨིན་རུང་གོ་རིམ་ངེས་ཅན་གྱི་དབང་དུ་བྱས་ན་ཚངས་སྤྱོད་ཉེར་གནས་ཀྱི་སྡོམ་པ་དེ་དགེ་སློང་མ་དེ་ལས་སྤྱིར་བཏང་གི་ཕར་འགྲོ་ལུགས་ལྟར་དུ་འབད་བ་ཅིན་ ཚངས་སྤྱོད་ཉེར་གནས་ཀྱི་སྡོམ་པ་ཟེར་མི་འདི་དགེ་སློང་མ་ཡི་གི་སྡེ་ལས་ཐོབ་དགོ་པས་ཟེར་མི་ཨིན་རུང་དམིགས་བསལ་བསྙེན་རྫོགས་ཀྱི་སྡོམ་པ་ཐོབ་ཟིན་པ་ཅིན་ཏེ་ཚངས་སྤྱོད་ཉེར་གནས་ཀྱི་སྡོམ་པ་དེ་ཞར་ལ་ཅིས་མི་ཐོབ་སྟེ་གཞུང་ཚིག་མཚུངས་པས་གསུངས་མས་པ་ཏེ། དཔེ་བཞག་པ་ཅིན་སྤྱིར་བཏང་གི་གོ་རིམ་གྱི་དབང་དུ་བཏང་བ་ཅིན་དགེ་བསྙེན་དགེ་ཚུལ་བསྙེན་རྫོགས་ཟེར་འགྱོ་དགོ་པས། ཨིན་རུང་ལ་ལུ་ཅིག་ཏེ་ད་རྐྱེན་ལས་བརྟེན་ཏེ་གཞན་དབང་ལས་བརྟེན་ཏེ་གི་སྟབས་བདེ་མི་གི་དབང་དུ་བཏང་སྟེ་དང་པ་བསྙེན་རྫོགས་སྒྲུབ་དོ་བ་ཅིན་ཏེ་དགེ་བསྙེན་དང་དགེ་ཚུལ་དེ་ཞར་ལས་ཐོབ་འགྱོ་ཡི་ཟེར་བ་ཅིན་ཏེ་ད་བསྙེན་རྫོགས་སྒྲུབ་དོ་བ་ཅིན་ཚངས་སྤྱོད་ཉེར་གནས་ཀྱི་སྡོམ་པ་དེ་ག་ཅི་ལས་བརྟེན་ཏེ་ཞར་ལས་མི་ཐོབ་པར་ཏེ་དགེ་བསྙེན་དང་དགེ་ཚུལ་དང་ཅོག་ར་འཐདཔ་སྦེ་ཟེར་གསུངམ་ཨིན་པས་ལགས། དགེ་སློང་མ་སྡེ་མེད་པ་དེ་སྐད་བུད་མེད་བསྙེན་པར་རྫོགས་དགོས་པ་ཡིན་མོད། ཡོད་ན་དེ་ཅི་དགོས་སྙམ་མོ། ཏེ་དགེ་སློང་གི་མ་སྡེ་མེད་པ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ནཱ་བུད་མེད་འདི་ཚུ་ལུ་བསྙེན་རྫོགས་སྒྲུབ་དགོཔ་མ་གཏོགས་ཅིག་པོ་དགེ་སློང་གི་མ་སྡེ་ར་ཡོད་པ་ཅིན་འདི་ཏེ་ད་དགེ་བསྙེན་བུད་མེད་ལུ་བསྙེན་པར་རྫོགས་དགོ་པའི་གི་ཏེ་ང་བཅས་བསྙེན་རྫོགས་དགེ་བསྙེན་དགེ་སློང་ཕ་གིས་སྦེ་ཏེ་སྒྲུབ་དགོ་པའི་གི་དགོས་པ་མིན་འདུག་ཟེར་གསུངས་འོང་ནི་མས་ལགས། སྔར་ལས་ཐམས་ཅད་དགེ་འདུན་མཐུན་པ་ཁོ་ནས་བྱེད་དགོས་པས། དེ་བཞིན་བུད་མེད་བསྙེན་པར་རྫོགས་པ་ལ་དགེ་སློང་ཕས་ཐག་གཅོད་མི་བྱེད་པ། དགེ་སློང་མ་རྣམས་ཀྱི་འཐུས་ཚབ་ལྟ་བུར་དགེ་སློང་མ་ཡི་དགེ་འདུན་བཞག་དགོས་པ་ཡིན་མོད། དགེ་སློང་མ་གཏན་ནས་མེད་ན་ཐོག་མ་ནས་ངེས་པར་བཞག་དགོས་ག་ལ་དགོས་སྙམ་ཟེར་ཨིན་མས། ད་དེ་ཧེ་མ་རུང་དང་ཕུ་རྒྱ་གར་ནང་འབད་བ་ཅིན་ཏེ་ད་ང་བཅས་ར་དགེ་འདུན་ནང་ལུ་དགེ་འདུན་གྱི་ལས་ཐམས་ཅད་ཆ་མཉམ་ར་ཏེ་མཐུན་ཏེ་གི་སྦེ་དགེ་འདུན་མཐུན་པ་ཁོ་ནས་བྱེད་དགོ་པ་སྟོན་པ་གིས་དེ་སྦེ་གསུངས་བཞགཔ་ལས་བརྟེན་ཏེ་དེ་བཞིན་བུད་མེད་བསྙེན་པར་རྫོགས་ནི་གི་ཐད་དུ་ལུ་དགེ་སློང་ཕ་རྐྱངམ་གཅིག་གིས་ཐག་གཅོད་མི་བྱེད་པ། དགེ་སློང་མ་ཡི་གི་འཐུས་བཟུམ་ཅིག་སྦེ་ཁོང་གི་འཐུས་མི་བཟུམ་ཅིག་སྦེ་ཏེ་དགེ་སློང་མ་ཡི་དགེ་འདུན་བཞག་དགོ་པ། བཞག་དགོ་མི་འདི་དེ་ཨིན་གསུངས་མས། ཚངས་སྤྱོད་ཉེར་གནས་ཀྱི་སྡོམ་པ་དགེ་སློང་མ་ལས་ཐོབ་དགོ་ཟེར་མི་འདི། དགེ་སློང་མ་མ་པ་ལས་ར་མེད་པ་ཅིན་ཧེ་མ་ལས་ར་ཏེ་དེ་ནང་ལུ་བཞག་དགོ་པའི་གི་ངེས་པ་ག་ཏེ་ཡོད་གསུངས་མས། དགེ་སློང་མ་ཡོད་ས་ལུ་འབད་བ་ཅིན་ཏེ་ཁོང་གི་འཐུས་ཚབ་བཟུམ་ཅིག་སྦེ་དགེ་སློང་མ་བཞག་དགོཔ་མས། ཏེ་དགེ་སློང་མ་མ་པ་ལས་ར་མེད་པ་ཅིན་ཏེ་ག་ཅི་བཞག་པ་ཟེར་གསུངས་མས། འདུལ་བའི་ལས་ལ་ཞིབ་ཏེ་ཞིག་བྱས་པས་གཙོ་བོ་བསྟན་པ་ལ་ཕན་གནོད་ཀྱི་བྱེད་པ་ཆེ་ཡི། ས་དང་རྒྱལ་པོ་སོགས་དང་བསྟུན་དགོས་པ་ལྟ་བུ་མཐོང་སྟེ་ཟེར། ད་སྐྱབས་རྗེ་གིས་ཏེ་སྐྱབས་རྗེ་ཏེ་ང་བཅས་ར་འདུལ་བ་ལུ་གནམ་མེད་ས་མེད་ཀྱི་ཏེ་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་འདུལ་བ་ནང་ལུ་ཕུ་གཏུགས་ས་ཏེ་ད་རེས་ཁྲི་རབས་70པ་ཨིན་ལགས། ཏེ་ད་ཁོང་གིས་མ་མཁྱེན་པ་ཅིན་འདུལ་བ་གི་ཕྱག་ལེན་ཏེ་གཞན་གྱིས་མི་མཁྱེན་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོང་གིས་འདུལ་བ་ལུ་ཡང་ད་རུང་ཨ་ནི་ཐབ་ཐོབ་སྦེ་མེན་པར་འདུལ་བའི་གི་གཞུང་འདི་ཚུ་ལུ་ཞིབ་ཆ་སྦེ་ཏེ་གཟིགས་པའི་གི་སྐབས་ལུ་གཙོ་བོ་འདི་ད་ང་བཅས་ར་བསྟན་པ་ལུ་ཕན་གནོད་ཀྱི་བྱེད་པ་ཆེ་ཡི། ས་དང་རྒྱལ་པོ་སོགས་དང་བསྟུན་དགོས་པས་ཟེར་མི་འདི་མཐོང་ཅི་ཟེར་མས། གང་ལྟར་ཡང་ད་ང་བཅས་ད་རེས་འབྲུག་རྒྱལ་ཁབ་ནང་བཟུམ་འབད་བ་ཅིན་ཏེ་ད་མི་དབང་མངའ་བདག་རྒྱལ་པོ་འདི་ཚུ་གི་བཀའ་དང་བསྟུན་དགོ་པས། ཏེ་རུང་འདུལ་བའི་གི་ལས་གཞི་ནང་ལུ་དེ་སྦེ་འདུག་མཐོང་སྟེ། དེ་ཡང་དཔེར་ན་དགེ་སློང་གི་སོར་སྡོམ་ཁྱིམ་པས་ལྟ་ཅི། དགེ་ཚུལ་གྱིས་ཀྱང་ཉན་མི་རུང་བ་ཡོངས་གྲགས་ཡིན་ཟེར། ང་བཅས་ར་ཡར་གསོ་སྦྱོང་ཚོགས་པའི་གི་སྐབས་ལུ་ཡང་དང་པ་ཏེ་དགེ་སློང་དང་དགེ་ཚུལ་ཆ་མཉམ་གཅིག་ཁར་སྦེ་འཛུལ། སོ་སོ་ཐར་པའི་གི་མདོ་སྤྱིར་བཏང་འདི་མར་འདོན། དེ་ལས་དགེ་ཚུལ་འདི་ཚུ་ཕྱི་ཁར་ཐོན་འགྱོ་སྦེ་འབད་རུང་དགེ་སློང་གིས་སོ་སོ་ཐར་པའི་མདོ་སོ་སོ་སྦེ་འདོན་དགོ་པ་ལགས། དེ་ནང་དགེ་ཚུལ་འདོན་མི་ཆོག། དགེ་བསྙེན་འདི་ག་ཏེ་ཡོདཔ། ཨ་ནི་འབདཝ་ད་ལུ་ཏེ་དགེ་སློང་གི་སོར་སྡོམ་ཁྱིམ་པས་ད་ང་བཅས་དགེ་སློང་གིས་སོ་སོ་ཐར་པའི་མདོ་འདི་མར་འདོན་མི་སྐབས་སུ་ལུ་ཁྱིམ་པ་འཇིག་རྟེན་མི་ནག་པ་འདི་ལྟ་ཅི་ལོ། ང་བཅས་ར་དགེ་ཚུལ་གྱིས་ཏེ་ཉན་མི་རུང་བ་ཡོངས་གྲགས་ཨིན་ཟེར། ཨིན་རུང་ཏེ་ཧེ་མ་རྒྱལ་པོ་གཟུགས་ཅན་སྙིང་པོ་རྒྱལ་པོའི་གི་ཁབ་ལུ་བྱོན་ཏེ་གི་སྦེ་ཀུན་དགའ་བོ་ལས་ཆོས་ཉན། ཏེ་མར་མཇུག་བསྡུ་རནམ་ད་ལུ་མཇུག་བསྡུ་བར་རྩོམ་པ་ན་ཏེ་རྒྱལ་པོ་གིས་ཡ་ད་རེས་འབད་ང་ཡང་ལཱ་ག་ནི་མེད། ད་ཁྱེད་ར་ནཱ་ལས་མར་འཕྲོ་བཅད་དེ་ར་གསུང་མ་ཆོག། ཏེ་ང་ནཱ་སྡོད་ནི་ཨིན་ཟེར། ཏེ་ཨ་ནི་སྦེ་ཞུཝ་ད་ཀུན་དགའ་བོ་གིས་རྒྱལ་པོ་ཆེན་པོ་ཕྱག་ལས་མི་བདེ་ཟེར་ཅི་རུང་ཏེ་ད་ཕྱི་ཁར་བྱོན། ང་ནཱ་དགེ་འདུན་ལུ་སོ་ཐར་གྱི་མདོ་འདོན་དགོ་པས་ཟེར། ཏེ་ཨ་ནི་སྦེ་ཞུཝ་ད་ཏེ་རྒྱལ་པོ་གིས་འོ་ན་ཏེ་འདོན་ད་ཏེ་ང་ཡང་ཉན་ད་པ་ཟེར། ཏེ་ཁྱེད་ར་འདོན་མ་སོ་ཐར་གྱི་མདོ་མར་འདོན་སོང་། ཏེ་ཀུན་དགའ་བོ་གིས་ད་དེ་མི་བཏུབ་ལགས། དེ་ཁྱིམ་པས་ཉན་དུ་མ་གནང་ཟེར། ཏེ་ཨ་ནི་ལས་ཁྱིམ་པ་གིས་ཉན་མི་བཏུབ་ཟེར་སྟོན་པ་གི་བཀའ་དེ་སྦེ་ཡོད་ཟེར། རྒྱལ་པོ་ཏེ་ཨ་ནི་ལས་ལོག་སྟེ་རང་གནས་སུ་བྱོན་ཡི་ཟེར་མས། ཨ་ནི་ལོག་ཤུལ་ཤུལ་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་ག་དེ་སྦེ་གསུངས་ཟེར། ཁྱོད་ཀྱིས་ཨ་ནི་གནམ་མེད་ས་མེད་ལཱ་མ་ལེགསཔ་ཅིག་འབད་ཡི་ཟེར། ཏེ་ག་དེ་སྦེ་སྨོ་ཟེར་བ་ཅིན་དེ་སྲིད་རྒྱལ་པོ་གཟུགས་ཅན་སྙིང་པོ་དེ་ནང་ལུ་བཞག་སྟེ་གི་དགེ་སློང་གིས་སོ་སོ་ཐར་པའི་མདོ་དེ་ཉན་ད་པ་ཅིན་རྒྱལ་པོ་དེ་མདོ་དེ་ཐོས་ཏེ་གི་སྦེ་ཧེ་མ་ལས་སངས་རྒྱས་ཀྱི་བསྟན་པ་དད་པ་ཡོད་པའི་ཁར་ལུ་དེ་བ་ལྷག་པའི་ཏེ་ད་དད་པ་དང་མོས་པ་ཏེ་འཕེལ་ཏེ་ཏེ་འགྱོ་ནི་གི་ཏེ་ད་དགོས་པ་ཡོད་ཟེར་གསུངས་ནུག་ཟེར། ཡང་ཁྱིམ་བདག་དང་ཕུ་རྒྱ་གར་ནང་ལུ་ཁྱིམ་བདག་ཏེ་ཟས་ཀྱི་ཕུད་དགེ་འདུན་ལུ་མ་ཕུལ་བར་ཁོ་ར་མ་པ་ལས་ཡར་དགེ་འདུན་ལུ་མ་དྲང་མི་གི་ཧེ་མ་ལས་ཁོ་ར་མ་པ་ལས་ཟས་མ་ཟ་མི་ཅིག་ཡོད་པས་ཟེར་མས་པ། ད་ཨ་ནི་དགེ་འདུན་སྤྱན་འདྲེན་དགེ་འདུན་རྣམས་ལུ་ཞལ་ཟས་བཞེས་ཚར་ནས་དེ་ལས་ཏེ་ཚར་གཅིག་འབདཝ་ད་ཁོ་ད་ཨ་ནི་དགེ་འདུན་འདི་ཚུ་ཁོ་གི་ཁྱིམ་ནང་ལུ་ཏེ་ད་གསོལཝ་བཞེས་པར་གདན་འདྲེན་ཞུ་ད་རུང་དགེ་འདུན་འདི་ཚུ་ཧེ་མ་ལས་གཞན་ཁ་ལས་བཞེས་དཔ་མས་ལགས། ཏེ་བཞེས་ད་དེ་གིས་སྦེ་དེ་ལས་ཏེ་ཁོ་འབད་སར་ཏེ་གསོལཝ་བཞེས་པར་བྱོན་སོང་ད་ཏེ་བྱོན་མ་བཏུབ་པར་དེ་ལས་ཁོ་གིས་དེ་སྦེ་མ་འབད། ད་རིས་བྱོན་ན་ད་ང་གིས་ད་རིས་འབད་བ་ཅིན་གསོལཝ་རྐྱངམ་ཅིག་མེན། ཏེ་རས་ཡུག་རེ་ཕུལ་གེ་ཟེར་ཁ་ཤ། ཏེ་རས་ཡུག་རེ་ཕུལ་གེ་ཟེར་རུང་དགེ་འདུན་པ་འདི་ཚུ་གིས་ཏེ་མ་བྱོན་མ་ཏེ་ ང་བཅས་ད་རིས་གསོལཝ་བཞེས་ཟེར། ཏེ་དགེ་འདུན་ཟེར་མི་འདི་གུང་ཚིགས་ཚར་གཅིག་གིས་བཞེས་མི་ཆོག་པས། ད་ཨ་ནི་འབདཝ་ད་ལུ་ཏེ་དགེ་འདུན་ལུ་ཡང་ཁག་མིན་ནུག་སྨོ་ལགས། ད་ཨ་ནི་འབདཝ་ད་ལུ་དགེ་འདུན་འདི་ཚུ་གིས་བྱོན་མ་བཏུབ་པར་ཁྱིམ་བདག་དེ་ཉིད་ཏེ་དེ་ཚེ་ཉིནམ་གཅིག་བཞེས་སྒོ་མ་ཟ་བར་ཏེ་སྡོད། ཏེ་ལོག་ཡར་སྟོན་པ་བཅོམ་ལྡན་འདས་ཀྱིས་མཁྱེན་ཏེ་གིས་སྦེ་རས་ཡུག་ཆེན་འབུལ་ལོ་ཟེར་ན་མི་དགོས་པར་ཟས་ལན་གཉིས་བཟའ་བར་བྱའོ་གསུངས། ད་ཨ་ནི་འབདཝ་ད་ལུ་ཏེ་ད་ཁྱེད་ཀྱིས་ལོག་ཤུལ་ཤུལ་ལས་དེ་སྦེ་མ་འབད་ཟེར་སྟོན་པ་གིས་བཀའ་གནང་ཡི་གསུངས། དཔེར་ན་ལུ་རོགས་ཁྱིམ་བདག་འདི་གིས་ཏེ་ཨ་རྟག་ར་ཨ་ནི་སྦེ་དམ་བཅའ་ཨ་ནི་སྦེ་མས། དགེ་འདུན་ལུ་ཏེ་ཟས་མ་དྲངས་མི་ཧེ་མ་ཁོ་ར་མི་ཟ་ཟེར། ཏེ་དེ་ཚེ་ཁྱེད་ཀྱིས་ཏེ་གཞན་ཁ་ལས་བཞེས་ད་ཡི་ཟེར་སླབ་སྦེ་སྦེ་ཏེ་གཞན་འདི་ལུ་ཏེ་ཁྱིམ་བདག་འདི་གིས་རས་ཡུག་རེ་ཕུལ་གེ་ཟེར་སླབ་རུང་དེ་ལས་ཏེ་དེ་ལུ་ཡང་ཁྱེད་ཀྱིས་ཞལ་གྱིས་བཞེས་མ་བཏུབ་པར་དེ་ལས་ཏེ་མ་བྱོན་མི་ལོག་ཤུལ་ཤུལ་ལས་འབད་བ་ཅིན་ཏེ་དེ་ད་རོགས་ཨ་ནི་སྦེ་ཕུལ་གེ་བྱོན་གནང་ཟེར་བ་ཅིན་གུང་ཚིགས་ཚར་གཉིས་བཞེས་པ་ཁྱད་མེད་ཟེར། རོགས་སྦྱིན་བདག་གི་དད་པ་འདི་མ་ལགས་ཟེར་དེ་སྦེ་གསུངས་ཏེ་ཡོད་ཟེར་མས་པ་ལགས། སྔ་དུས་ཤྲི་ལང་ཀའི་རྒྱལ་སྲས་ཅིག། ད་ཧེ་མ་གཏམ་རྒྱུད་མས་ལགས། ཕར་ཤྲི་ལང་ཀའི་རྒྱལ་པོའི་སྲས་ཅིག་ཏེ་ཁོ་རའི་གི་ཨ་པ་བསད་ད་སྦེ་སྦེ་ཏེ་གནམ་མེད་ས་མེད་འགྱོད་པ་སྐྱེས་ཏེ་གིས་སྦེ་ཏེ་ང་བཅས་ཀྱི་ནང་པའི་གི་དགེ་སློང་འདི་ཚུ་ལུ་ཏེ་ཕ་བསད་པའི་གི་སྡིག་པ་སྦྱོང་ཐབས་ཡོད་ག་ཟེར་ཏེ་དྲིཝ་ད་ལུ་ཏེ་ང་བཅས་ཀྱི་མར་ཉན་ཐོས་ནང་ལས་འབད་བ་ཅིན་མཚམས་མེད་ལྔ་ཡི་ལས་བསགས་ད་པ་ཅིན་དེ་ལུ་བཤགས་ཐབས་མེད་ཟེར་འབད་དེ་འབདཝ་ད་ལགས་རོགས། ད་ཨ་ནི་འབདཝ་ད་ལུ་ཡོད་དམ་དྲིས་པས། དགེ་སློང་རྣམས་ཀྱིས་དེ་མཚམས་མེད་ལྔ་ཡི་ལས་བསགས་བསགསཔ་མས། དེ་ལུ་བཤགས་ཐབས་མེད། ད་ཁྱོད་ར་དམྱལ་བར་འགྱོ་དགོ་ཟེརཝ་ད་ལུ་དེ་ལས་རྒྱལ་པོའི་སྲས་དེ་གིས་དེ་ལས་རོགས་ཕྱི་རོལ་པའི་གི་དགེ་སྦྱོང་དེ་ལུ་དྲི་དྲིཝ་མས། ཝའི་ད་ང་ཨ་པ་བསད་ཨ་ནི་སྦེ་འབད་ཡི། ཏེ་ཡང་ནང་པའི་དགེ་སློང་དེ་ཚུ་ལུ་དྲིས་ད་ལུ་ཏེ་མཚམས་མེད་ལྔ་ཡི་ལས་བཤགས་ཐབས་མེད་ཟེར་ཨིན་མས་ཟེརཝ་ད་ལུ་ཏེ་ཕྱི་རོལ་མུ་སྟེགས་པའི་དགེ་སྦྱོང་དེ་གིས་ཨ་དེ་བཤགས་ཐབས་ཡོད་ཟེར། ཏེ་སྔགས་ཨ་ནི་བགྱང་ཟེར། ཏིང་ངེ་འཛིན་ཨ་ནི་སྔགས་ཨ་ནི་བགྱང་། ཨ་ནི་སྦེ་འབད་འབད་བ་ཅིན་སྡིག་པ་འདི་དག་འོང་ཟེར་གསུངས་ད་ཏེ་རྒྱལ་པོའི་གི་བུ་འདི་ཏེ་གནམ་མེད་ས་མེད་དགའ་ར་དེ་བཤགས་ཐབས་འདུག་ཟེར། ད་ཨ་ནཱ་ལས་ཏེ་ནང་པའི་གི་དགེ་སློང་འདི་ཚུ་ད་ཙིགཔ་ཟ། དེ་ལས་ཏེ་ནང་པའི་གི་དགེ་སློང་འདི་ཚུ་ལུ་ཏེ་སྒོམ་ཁྲིད་དེ་ཨ་ནི་དགེ་སྦྱོང་མགོ་རིལ་འདི་ཚུ་ངེའི་ཡུལ་དུ་མ་བཞག་ཤིག། ཁོང་བཏོན་བཏང་ཤིག་ཟེར། ད་ཨ་ནི་སྦེ་བཏོན་བཏང་མི་ལོ་རྒྱུས་ཡོད་གསུངས་མས། དེས་ན་ཕན་གནོད་མི་སྦྱང་རིང་པོར་མ་ལྟོས་པར། དགག་སྒྲུབ་ཁོ་ན་ལ་བློ་གཏོད་པ་ཙམ་གྱིས་ཅི་འགྱུར་མི་ཤེས་ཟེརཝ་ད་ལུ་ད་ང་བཅས་ར་སྟོན་པའི་གི་འདུལ་བ་ནང་ལུ་ཡང་ཏེ་ལེ་ཤ་ཡོད་ལགས། གནང་བཀག། ལ་ལུ་ཅིག་ལུ་གནང་བ་ལ་ལུ་ཅིག་ལུ་མི་གནང་བ། ཏེ་ང་བཅས་ར་སྤྱིར་བཏང་གི་སེམས་ཅན་གྱི་དོན་གཙོ་ཆེར་གཞན་གྱི་དོན་བསམ་ཟེར། བསྟན་པ་དང་སེམས་ཅན་གྱི་དོན་དུ་འགྱོ་སྟེ་འབད་བ་ཅིན་ཐེག་པ་དམན་པ་ལས་བཀག་མི་འདི་ཚུ་ཡང་ཐེག་ཆེན་ལུ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་ཐུགས་རྗེ་མངའ་ཡི་རིང་གཟིགས་པས། བཀག་པ་རྣམས་ཀྱང་དེ་ལ་གནང་ཟེར་ད་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཕན་གནོད་མི་སྦྱང་རིང་པོ་མ་ལྟོས་པར་ཏེ་ཕྱོགས་གཅིག་སྟོན་པ་གི་འདུལ་བ་ནང་ལས་བཀག་ད་ནུག་ཟེར་བ་ཅིན་དེ་གུ་ལུ་ཏེ་དགག་སྒྲུབ་ཁོ་ན་ལུ་བློ་གཏོད་པ་ཙམ་གྱིས་ཏེ་ག་དེ་སྦེ་འགྱོ་ནི་མི་ཤེས་པས། དེ་བཟུམ་ཧེ་མ་ལས་ལེ་ཤ་བྱུང་བྱུངམ་འདུག་ཟེར་མས་པ་ལགས། དེ་ཡང་ཁོ་ཡི་གཞན་ཕན་གང་ཆེ་ཞིག་གི་ཐོག་ཏུ་བབ་པར་ཤོག་ཅིག་ཅེས་སྨོན་ལམ་གདབ་པ་ལས་ད་ལྟ་ཐག་ཉེ་གཅོད་ནུས་པ་མ་ཡིན་ཞེས་སློབ་བུ་རིང་སྟབས་སུ་བྲིས་པ་ཡིན། ད་དེ་ནང་ལས་མར་ཁག་ཆེ་གཏམ་འབད་ནི་དེ་གིས་ཏེ་བྲིས་སོང་བས། ད་ལྟོ་ཏེ་ད་ཁྲི་རབས་70་པ་ལུ་ཏེ་ཕྱག་འགན་ཆ་ཚང་ཅིག་ཕར་བཀལ་ད་ནུག་པ་ཏེ་ལགས་སྨོ། ག་དེ་སྦེ་ཨིན་རུང་ཕར་ལས་འབད་དགོ་པས། དགེ་སློང་བཙུན་མ་འདི་ཚུ་གི་ཆེད་དུ་ལུ། ད་ཨ་ནི་འབདཝ་ད་ལུ་ད་ནཱ་ལས་ཁྲི་རབས་70་པ་ཁོ་རའི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་གཞན་ཕན་གང་ཆེ་ཞིག་གི་ཐོག་ཏུ་ཟེར་ད་དེ་གཙོ་བོ་བསྟན་པ་དང་སེམས་ཅན་གཞན་གྱི་དོན་དག་ལུ་ག་གཙོ་ཆེ་མི་ཅིག་གུ་བབ་པར་ཤོག་ཅིག་ཟེར་སྨོན་ལམ་བཏབ་པ་ལས་མ་གཏོགས་ཅིག་ད་ལྟོ་ཐག་བཅད་དེ་གི་སྦེ་མཐའ་གཅིག་ཏུ་ད་ད་སྦེ་ཨ་ནི་སྦེ་འབད་ནི་ཨིན་ཟེར་ཡང་འགྲུབ་ནི་ཨིན་ཡང་མི་འགྲུབ་ཟེར་མི་དེ་གིས་ཏེ་ཐག་གཅོད་ནུས་པ་མ་ཡིན་གསུངས་མས་པ། དེ་ལེགས་ཤོམ་སྦེ་མནོ་བསམ་བཏང་ཞིབ་ཆ་སྦེ་ཕར་ཕུགས་གནས་སྐབས་འཕྲལ་ཕུགས་འདི་ཚུ་དེ་བཟུམ་སྦེ་ཡང་སྟོན་པའི་གི་ཏེ་ང་བཅས་ར་འདུལ་བ་མདོ་སྡེ་མངོན་པ་ལེ་ཤ་འདུག་སྨོ་ལགས། ཏེ་དེ་ཚུ་ལུ་ཡང་ཞིབ་ལྟ། ད་ཨ་ནི་འདི་ཚུ་ཕར་ལེགས་ཤོམ་སྦེ་ཏེ་ད་ཞིབ་ཚགས་སྦེ་འབད་ནི་གི་ལཱ་མ་གཏོགས་ཅིག་པོ་ད་ལྟོ་ད་འབདན་ཐག་བཅད་དེ་འབད་ནི་གི་ལཱ་མེན་མས་གསུངས་མས། ད་ཨ་ནི་འབདཝ་ད་ལུ་ད་ལྟ་ཐག་གཅོད་ནུས་པ་མ་ཡིན་ཞེས་སློབ་བུ་རིང་སྟབས་སུ་བྲིས་སོ་ཟེར་མི་ནཱ་བྲི་དགོ་མི་འདི་ད་ལྟོ་ཁྲི་རབས་70་པ་ཁོ་ར་གིས་དེ་ནང་ལུ་གང་ཤར་གཏམ་གྱི་ཕྲེང་བ་ནང་ལུ་བྲི་དགོ་མི་འདི་ཁག་ཆེ་གཏམ་སྦེ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་མི་དབང་རྒྱལ་ཡོངས་ཀྱི་ཐུགས་ཀྱི་དགོངས་བཞེད་ཨིནམ་ལས་བརྟེན་ཏེ་གིས་དེ་ནང་ལུ་བྲིས་བྲིསཝ་ཨིན་ཟེར་གསུངས་མས་ལགས། ད་ཨ་ནི་འབདཝ་ད་ལུ་ཏེ་དེ་ལྟར་ངག་འཁྱལ་དང་འདྲེས་པའི་གཏམ་ཁོ་ན་སྨྲས་པ་ལས། ད་ནི་རྒྱུད་ལ་ད་ཨ་ནཱ་བཞག་དགོ་ནི་མས། ད་རེས་ད་ནངས་པ་ནཱ་ལས་མར་འབད་ག་ལས་ད་ནངས་པ་གི་ལས་རིམ་ཅིག་ཞུ་ད་གེ་ལགས། ད་ནངས་པ་གི་ལས་རིམ་འདི་ནང་ལུ་ང་གིས་བཤད་བཏུབ་མ་བཏུབ་ལེ་ཤ་འདུག་ལགས། ཏེ་ལ་ལུ་ཅིག་རུང་ཨ་ནི་སྦེ་ང་གིས་ཨ་ནི་སྦེ་མཇལཝ་ད་ལུ་ལུང་མ་ཐོབ་པ་ཅིན་བཤད་མ་བཏུབ་བཟུམ་སྦེ་གི་ཚོར་སྣང་ཅིག་ང་ལུ་བྱུང་ཡི་ལགས། ད་ཨ་ནཱ་ལས་ང་གིས་བར་ན་ཁོ་ལས་གསལ་ཞིན་ན་ཏེ་ལ་ལུ་ཅིག་ཁོ་རའི་གི་ཨ་ནི་ཉམས་ལེན་དང་སྦྱར་སྦྱརཝ་རུང་ཡང་གནམ་མེད་ས་མེད་ཀྱི་ད་དེ་ཚུ་རྣལ་འབྱོར་པའི་གི་སྒོམ་པའི་གི་ཉམས་ཏེ་དགོངས་གཏེར་བཟུམ་ཅིག་མས་པ་ལགས། ཏེ་ད་ཟབ་མོ་དག་སྣང་བཟུམ་ཅིག་ཨིན་མས་སྨོ་ལགས། ཏེ་ནཱ་འབད་ས་ཁ་གསལ་སྦེ་མ་གསུངམ་འོང་དེ་ཚུ་ག་དེ་སྦེ་བྱུང་བྱུངམ་ཨིན་ན་མི་ཤེས་པས། ད་ཨ་ནི་འབདཝ་ད་ལུ་ང་གིས་ཏེ་ཐབས་ཐོབ་སྦེ་ཏེ་བཤད་ནི་གི་ནཱ་ལས་མར་ཏེ་ཐུགས་རྗེ་ཆེན་པོ་ལྔ་ལྡན་ལོ་ཟེར་ལེ་ཤ་འདུག་ལགས། ཏེ་དེ་ཚུ་ད་ཨ་ཙི་ཙི་ཏེ་ང་གིས་བཤད་ནི་གི་འོས་འབབ་ཅིག་མིན་ནུག་ལགས། ཏེ་ག་དེམ་ཅིག་སྦེ་བཤད་ར་བཤད་རུང་རུང་དེ་ཚུ་ཨ་ཙི་ཙི་ལུང་ཐོབ་ཐོབ་ཏེ་སྐྱབས་རྗེ་རིན་པོ་ཆེ་ལས་བཀའ་ཡི་གནང་བ་ཐོབ་མི་ཅིག་གིས་ཏེ་ལྷག་པར་དུ་དེ་གི་དགོངས་པ་ལེགས་ཤོམ་སྦེ་འགྲེལ་ཚུགས་མི་ཅིག་གིས་བཤད་དགོ་པས་ལགས། ཨ་ནཱ་ལས་མར་ ང་གིས་དེ་སྦེ་གནམ་མེད་ས་མེད་དགོངས་པ་འགྲེལ་ཚུགས་པའི་གི་ལཱ་མེདཔ་བཟུམ་ཅིག་འདུག་ལགས། ཏེ་ད་ལས་དེ་ནང་ལས་རེ་རེ་གཉིས་གཉིས་ཨ་ནི་སྦེ་གསུང་རྩོམ་རེ་འདུག་ལགས། གསུང་རྩོམ་རེ་རེ་གཉིས་གཉིས། ད་ཨ་ནི་གསུང་རྩོམ་རེ་རེ་གཉིས་གཉིས་འདི་ང་བལྟ་བ་ཅིན་དེ་ལས་ཏེ་གནམ་མེད་ས་མེད་རེ་བཤད་ད་རུང་ཡང་འགལ་བ་མེདཔ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་མཇལ་ཡི། ད་ཨ་ནི་སྦེ་འབདཝ་ད་ཁོ་རའི་གི་ཨ་ནི་མགུར་མ་བཟུམ་དེ་བཟུམ་སྦེ་ང་བཅས་ལུ་ཨ་ནི་སྦེ་ཏེ་ཞལ་གདམས་སྦེ་ཏེ་གསུང་གསུངམ་བཟུམ་ཅིག་འདུག། ད་ཨ་ནི་འདི་ཚུ་ཏེ་ང་གིས་མར་ལུ་བཤད་དེ་ཕུལ་གེ་ལགས། ཏེ་དེ་མ་ཡིན་པའི་གི་གཞན་ཏེ་དེ་ནང་ལུ་མཐའ་ཆགས་སྦེ་ཏེ་ད་འགྱོ་ནི་ནང་ལུ་ཨ་ཙི་ཙི་ཏེ་ང་ར་ལུ་ཡང་སེམས་ཀྱི་དོགས་པ་སྦོམ་སྦེ་ར་ཆགས་ཅི་ལགས། ཏེ་དེ་ཚུ་ཏེ་རོགས་ཕར་བཀའ་ཡི་གནང་བ་ཡང་ག་ནི་ཡང་མེད། དེ་ནང་ལུ་ཏེ་ལུང་ཟེར་བ་ཡང་མེད། ཏེ་ག་ཨིན་ཟེར་བ་ཡང་མེད་པའི་གི་ཏེ་ཡར་འགོ་ལས་ཀྱི་ད་གང་ཤར་གཏམ་གྱི་ལོ་རྒྱུས་ཀྱི་ཏེ་ད་ཕྲེང་བ་ཁོ་ར་ར་འདི་ཏེ་སྐྱབས་རྗེ་ཁོ་རའི་གི་སྐུ་ཚེ་གི་ཏེ་ལོ་རྒྱུས་འབདཝ་ད་ལུ་ཏེ་ང་བཅས་ར་ལུ་ཡང་ཕན་མི་གི་ཏེ་དེ་ནང་ལུ་བསླབ་བྱ་བཟང་པོ་གདམས་ངག་བཟང་པོ་ལེ་ཤ་འདུག། ཀུན་ལུ་ཕན་ནི་མས་མནོ་སྟེ་གིས་སྦེ་ཏེ་ང་ར་གིས་ཏེ་བརྒྱ་ཆ་བརྒྱ་འདི་ཏེ་མི་ཤེས་པས་ལགས། ཏེ་ད་མ་ཤེས་མི་འདི་ཚུ་ཏེ་མཐོལ་ལོ་བཤགས་སྨོ་ཤིག་ལགས། ཏེ་ལོག་ཤུལ་ཤུལ་ལས་ད་རུང་དེ་བ་དྲག་པའི་བཤད་མི་ཐོན་འོང་ལགས། ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ལུ་དད་པ་མེད་མི་ག་ཡང་མེད། མཁས་པ་མང་ཡང་ཚུ་ཅིག་ཡོད། ཏེ་དེ་འབདཝ་ད་ལུ་ཏེ་ལོག་ཤུལ་ཤུལ་ལས་ད་རུང་གཞན་གྱིས་བཤད་འོང་ཟེར་མནོཝ་མས་ལགས། གང་ཤར་གཏམ་གྱི་ཕྲེང་བ་འདི། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ཀྱི་མཚམས་འདི་ཨ་ནཱ་བཞག་པའི་ཤུལ་ལས་ནངས་པ་ནཱ་ལས་མར་གྱི་ལས་རིམ་འདི་འབད་བ་ཅིན་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་རོགས་བཤད་བཏུབ་མ་བཏུབ་ཀྱི་ཁྱད་པར་ང་ཕྱེ་ཞིནམ་ལས་ལགས། ད་ཨ་ནི་སྦེ་སོ་སོ་སྦེ་འབད་གེ་ལགས། ད་ཨ་ནི་སྦེ་འབད་གེ། ད་རེས་ཀྱི་སྐབས་སུ་བབ་པ་ཨ་ནེམ་ཅིག་སྦེ་བཞག་གེ་ཟེར་ཞུ་དོ་ལགས་སོ། བཀའ་དྲིན་ཆེ།